ལགས་སོ། ད་ལས་རིམ་གཟིགས་གནང་མི་ཡོངས་ལུ་དང་པ་ར་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ང་བཅས་ཀྱིས་དམིགས་བསལ་གྱི་ལས་རིམ་ཅིག་ཕུལ་ནི་ཟེར་ཞུ་ནི་ཡང་འདི་ཡང་ད་ཨ་རྟག་འབད་བ་ཅིན་ཁོང་ཞིབ་ང་བཅས་རྒྱང་བསྒྲགས་ནང་ཕྱག་ཞུ་མི་གི་ཁོང་ལས་རིམ་བཟོ་མི་ཞིབ་འདི་དྲི་བ་བཀོད་མི་སྦེ་ནཱ་ལས་དྲི་བ་བཀོད་གནང་མི་དང་ད་རིས་འབདཝ་ད་ལུ་ང་བཅས་ཀྱིས་མགྱོནམ་སྦེ་ཞུ་གནང་སྟེ་ཡོད་ཟེར་ཞུ་ནི་ཨིན་ལགས། དེ་ཡང་དེ་སྦེ་འབད་དགོ་མི་འདི་ཡང་ད་དུས་ཅི་རྒྱལ་ཡོངས་དུས་ཆེན་ཐེངས་111པའི་གི་སྐབས་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་ཁོང་བཞི་ལུ་རྒྱལ་ཡོངས་གཟེངས་བསྟོད་དངུལ་གྱི་རྟགས་མ་གནང་ཡོདཔ་ལས་ད་རྟགས་མ་འདི་གི་སྐོར་ལས་ཁག་ཆེ་ཨིན། ད་འདི་ནང་ལུ་ཚོར་སྣང་འདི་ཚུ་ག་དེ་སྦེ་ར་བྱུང་ཡི་ག་འདི་གི་སྐོར་ལས་ང་བཅས་ཀྱིས་ནཱ་ལས་ལས་རིམ་ཕུལ་གནང་ནི་ཟེར་ཞུ་ནི། ད་ངོ་སྤྲོད་འདི་མ་པ་ཞུ་དགོཔ་ཅིག་མིན་འདུག། ཨིན་རུང་ར་མ་མཁྱེན་མི་འདི་ཚུ་གི་དོན་ལས་ཞུ་བ་ཅིན་ལགས་དང་པ་ར་ནཱ་ལས་ངེའི་གཡས་ཁ་ཐུག་ལུ་ར་སློབ་དཔོན་ཀརྨ་རྡོ་རྗེ་ལགས་ལས་རིམ་བཟོ་མི། དེ་བཟུམ་སྦེ་གསོམ་སྟོབས་རྒྱལ་ཚེ་དབང་དེ་ལས་འཆི་མེད་རྡོ་རྗེ་ལགས། ད་དང་པ་ར་ལགས་སློབ་དཔོན་ཀརྨ་ཁྱོད་ར་བཟུམ་ཅིག་འབད་བ་ཅིན་ལགས་མི་དབང་མངའ་བདག་རིན་པོ་ཆེ་མཆོག་གིས་ད་དེ་བཟུམ་གྱི་རྟགས་མ་ཅིག་གནང་བའི་གི་སྐབས་ལུ་ཁྱོད་ར་གི་ཚོར་སྣང་ག་དེ་སྦེ་བྱུང་ཡི་གོ་ལགས། ལགས་སོ། བཀའ་དྲིན་ཆེ་ལགས། ད་དུས་ཅི་གི་རྒྱལ་ཡོངས་དུས་ཆེན་ཐེངས་111འདི་ང་བཅས་ར་མར་ལྷོ་མཚམས་རྫོང་ཁག་ཚུ་གི་གྲས་ལས་བསམ་རྩེ་རྫོང་ཁག་གི་ནང་ལུ་སྦེ་ཏེ་ད་བརྩི་སྲུང་ཞུ་བའི་གི་ཉིནམ་འདི་ཁར་ལུ་ཏེ་ང་བཅས་ཏེ་རྒྱང་བསྒྲགས་ལས་འཛིན་གྱི་ཏེ་རྒྱང་མཐོང་ནང་ལུ་ཕྱག་ཞུ་མི་ཏེ་ང་བཅས་མི་ངོམ་བཞི་ལུ་ཏེ་རྒྱལ་ཡོངས་གཟེངས་བསྟོད་དངུལ་གྱི་རྟགས་མ་ཏེ་མི་དབང་མངའ་བདག་རིན་པོ་ཆེ་གི་ཞབས་ལས་ཏེ་དེ་སྦེ་གནང་བའི་གི་སྐབས་འདི་ལུ་ཏེ་ང་ར་གི་ཚོར་སྣང་འདི་ག་དེ་སྦེ་བྱུང་ཡི་ག་ཟེར་ཞུ་དོ་ཅིག་འབད་བ་ཅིན་ཏེ་ང་ར་མནོ་བསམ་ཅིག་ག་དེ་སྦེ་བཏང་ཡི་ཟེར་བ་ཅིན་རྟགས་མ་འདི་བཟེད་ཚར་ཞིནམ་ལས་ཡ་ང་གིས་ད་ལྟོ་ཚུན་ཚོད་ཨ་ནི་ལས་འཛིན་འདི་ནང་ལུ་ཏེ་ཕྱག་ཞུ་སྟེ་གི་སྦེ་ལོ་མང་རབས་ཅིག་གི་རིང་ལུ་ཏེ་ད་ལཱ་གི་འགན་ཁག་ལས་བཅད་དེ་གི་སྦེ་འབད་བ་ཅིན་ཏེ་ད་ལས་རིམ་བཟོ་མི་འབད་དེ་གི་སྦེ་ལས་རིམ་འདྲ་མི་འདྲ་ག་ཅི་བཟུམ་ཧེ་མ་ང་བཅས་ར་གི་རྒྱང་བསྒྲགས་དང་ཏེ་དེ་ལས་རྒྱང་མཐོང་ཨིན་པས། འདི་ཚུ་གི་ནང་ལུ་ལས་རིམ་འདྲ་མི་འདྲ་ལེ་ཤ་ཅིག་ར་ཡོད། ཏེ་ཨ་ནི་ཚུ་བཟོ་སྟེ་གི་སྦེ་འདི་གིས་མ་ཚད་ཏེ་དེ་ལས་ང་བཅས་ར་རྒྱང་བསྒྲགས་དང་འབྲེལ་བའི་གི་ཏེ་ལཱ་ཏེ་འདྲ་མི་འདྲ་ལེ་ཤ་ཅིག་ར་དེ་ལས་ང་བཅས་ར་གི་ད་ས་གནས་གཞུང་གི་བཙག་འཐུ་དེ་ལས་རྒྱལ་ཡོངས་ཚོགས་འདུ་དང་ཚོགས་སྡེ་གི་བཙག་འཐུ་འདི་ཚུ་ད་ཨ་ནི་སྦེ་འབད་བའི་གི་སྐབས་འདི་ལུ་ང་བཅས་རྒྱང་བསྒྲགས་ཏེ་རྒྱང་བསྒྲགས་དང་རྒྱང་མཐོང་ནང་རྐྱངམ་ཅིག་མེན་པར་ང་བཅས་བརྡ་བརྒྱུད་ནང་ལུ་ཕྱག་ཞུ་མི་ག་ར་ཏེ་ད་ཨ་ནི་བཟུམ་མའི་གི་ཏེ་དུས་ཚོད་འདི་ཁར་ལུ་གནམ་མེད་ས་མེད་ཏེ་ཉིན་ནུབ་མེད་པར་ཏེ་སེམས་ཁར་ལུ་ཚ་གྱང་འབག་སྟེ་གི་སྦེ་ཏེ་ལཱ་ཨ་ནེམ་ཅིག་འབད་མི་འདི་ཏེ་ང་བཅས་ར་ད་ཨ་ནེམ་ཅིག་ཁར་ལུ་ཏེ་གོངམ་དེ་ལས་ང་བཅས་ར་གི་འབྲུག་པའི་མི་སེར་ག་ར་གིས་ཏེ་མཁྱེན་དེས་སྨ་རེ་ཟེར་མི་ཅིག་ཏེ་ང་རའི་སེམས་ཁར་ལུ་ཚོར་ཡི་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་རང་གིས་འབད་མི་འདི་ཏེ་ད་ལྟོ་ཚུན་ཚོད་འབད་དེ་འབད་ཚུན་ཚོད་ར་གི་ཐ་མ་བཅུག་པར་ཏེ་ད་ག་ར་འབད་དེ་འབད་ཚུན་ཚོད་ར་ཏེ་འབད་མི་འདི་རྣམ་པར་དག་པ་འབད་དེ་གི་སྦེ་རང་གི་སེམས་ཀྱི་གཏིང་ལས་ར་ཏེ་མནོ་བསམ་ལེགས་ཤོམ་སྦེ་བཏང་སྟེ་ཕྱག་ཞུ་མི་འདི་འཛོལ་ར་མ་འཛོལ་འདི་ཐད་རི་བ་རི་ཏེ་ང་བཅས་རའི་དཀོན་མཆོག་གིས་གཟིགསཔ་ཟེར་མི་འདི་ད་རིས་ཀྱི་ཉིནམ་འདི་ཁར་ལུ་ཨིན་པས་ཟེར་མི་འདི་ང་རའི་སེམས་ཁར་ལུ་འདི་ཏེ་ཨ་ནེམ་ཅིག་འདི་འཕྲལ་ལས་ར་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། གསོམ་སྟོབས་རྒྱལ་ཁྱོད་ར་བཟུམ་ཅིག་འབད་བ་ཅིན་ད་ཚོར་སྣང་ག་བཟུམ་ཅིག་བྱུང་ཡི་གོ་ལགས་ད། ལགས་སོ། ཤེས་རབ་གནམ་མེད་ས་མེད་བཀའ་དྲིན་ཆེ། ད་མ་གཞི་གིས་ད་ང་ར་གི་ཐད་ལས་འབད་རུང་ར་ད་དྲང་སྟེ་ར་ཞུ་དགོ་ལགས། ད་དེ་བཟུམ་མའི་གི་ཏེ་མི་དབང་མངའ་བདག་རིན་པོ་ཆེ་མཆོག་གི་ཞབས་ལས་ཏེ་དེ་བཟུམ་མའི་གི་རྒྱལ་ཡོངས་གཟེངས་བསྟོད་ཏེ་དངུལ་གྱི་རྟགས་མ་འདི་དེ་སྦེ་གནང་འབདཝ་ད་ལུ་དང་པ་དུ་ང་ར་གི་མི་ཚེ་ནང་ལུ་རེ་བ་རེ་ཆེ་མ་དེ་ཞུ་ནི་ལགས། རེ་བ་རེ་ཆེ་དེ་ཕར་བཞག་ད་ང་ར་གི་སེམས་ཁར་ཡང་མནོ་བསམ་ཡང་མ་བཏང་། དེ་བཟུམ་མའི་གི་གཉིད་ལམ་ནང་ཡང་མ་མཐོང་ཞུ་ནི་ལགས། ཨིན་དེ་གིས་ར་འབད་རུང་ཏེ་རོགས་གོངམ་སེང་ལྕམ་ཅིག་གི་ཞབས་ལས་ཏེ་ཐུགས་གཏད་དེ་གི་སྦེ་ཏེ་དེ་བཟུམ་མའི་གི་རྒྱལ་ཡོངས་གཟེངས་བསྟོད་ཀྱི་རྟགས་མ་དེ་གནང་འབདཝ་ད་ལུ་ད་ང་ར་གི་མི་ཚེ་འདི་ནང་ལུ་ད་སྐལ་བ་བཟང་པོའི་གི་ཉིནམ་ཟེར་རུང་འདི་མེན་ན་ཟེར། ད་ང་རའི་མི་ཚེ་ཅིག་ནང་ལུ་ཏེ་ཐ་དམ་ཚིག་བསྟེན་ཏེ་ལས་རྒྱུ་འབྲས་བསྟེན་ཏེ་གི་ཕྱག་ཞུ་བའི་གི་གྲུབ་འབྲས་འདི་ཡང་འདི་མེན་ན་ཟེར་མི་གི་ཏེ་ཚོར་སྣང་ཅིག་ལས་ཀྱི་ལྷག་སྟེ་གི་སྦེ་ཏེ་ཚར་གཅིག་གུ་འདི་ཏེ་མནོ་བསམ་དགའ་ཐོག་མགུ་མེད་བཏང་སྟེ་གི་སྦེ་ད་ག་ཅི་ཞུ་ནི་མ་ཤེས་ག་ཅི་སླབ་ནི་མ་ཤེས་པའི་གི་གནས་སྟངས་ལུ་ཤར་ཡི་ཞུ་ནི་ལགས། ཨིན་དེ་གིས་ར་འབད་རུང་ཏེ་འདི་ཐོབ་ཚང་མའི་གི་ཤུལ་མ་ཏེ་ད་དེ་སྦེ་ཏེ་རང་གིས་མནོ་བསམ་ཅིག་བཏང་འབདཝ་ད་ལུ་ད་གཙོ་མི་གཙོ་ད་མ་གཞི་གིས་ད་དྲང་སྟེ་ར་ཞུ་དགོ་ལགས། ད་རང་གི་འདི་ནང་ལུ་སེམས་ཉམས་ཡང་མེད་འོས་འབབ་ཡང་མེད་ཞུ་ནི་ལགས། ཨིན་དེ་གིས་ར་འབད་རུང་གཙོ་བོ་ཁག་ཆེ་ཤོས་ང་བཅས་ཀྱིས་ད་ལོ་16དེ་ཅིག་གི་རིང་ལུ་དེ་སྦེ་ཕྱག་ཞུ་བའི་གི་ནམ་དུས་ལུ་ཁག་ཆེ་ཤོས་འདི་ད་མི་དབང་འབྲུག་རྒྱལ་བཞི་པ་གི་མཆོག་གིས་ཏེ་དེ་རུ་2008ལས་འགོ་བཙུགས་ཏེ་སྦེ་ང་བཅས་རྒྱལ་ཁབ་འདི་ནང་ལུ་དམངས་གཙོ་གི་གཞུང་འདི་གཞི་བཙུགས་མཛད་གནང་མི་གི་གཙོ་བོ་ཏེ་ང་བཅས་རའི་རྒྱང་བསྒྲགས་ཀྱི་ཁ་ཐུག་ལས་སྤྱིར་བཏང་དམངས་གཙོ་གི་རིང་ལུགས་དང་བཙག་འཐུ་དང་འབྲེལ་བ་ཡོད་པའི་གི་ཐོག་ལུ་ཏེ་ང་བཅས་ཀྱི་མི་མང་ལུ་ཏེ་ཤེས་ཡོན་འབད་རུང་འདྲ་གོ་བ་བརྡ་སྤྲོད་ཀྱི་ཐོག་ལས་འབད་རུང་འདྲ་ཏེ་ག་དེ་ཅིག་ཕྱག་ཞུ་ཡི་ག་གི་ངོས་ལེན་དང་ཏེ་འདི་ནང་ལུ་གཟེངས་བསྟོད་ཀྱི་ཏེ་དགའ་ཚོར་ཅིག་མེན་ན་ཟེར། དེ་བཟུམ་སྦེ་ཏེ་མི་དབང་མངའ་ཞབས་མཆོག་ལས་ཡང་ཏེ་རྒྱལ་ཡོངས་དུས་ཆེན་གྱི་རྟེན་འབྲེལ་བརྩི་ས་ལུ་ཏེ་གསུང་བཤད་འདི་ནང་ལུ་ཡང་ཏེ་འདི་ནང་ལུ་དེ་སྦེ་གསུང་གནང་འབདཝ་ད་ལུ་ད་ཁག་ཆེ་ཤོས་འདི་ག་ར་ཏེ་ང་བཅས་ཀྱི་ལས་རིམ་སྣ་ཚོགས་ཀྱི་ཐོག་ལས་སྦེ་ཏེ་ཕྱག་ཞུ་ནི་དང་མི་སེར་ལུ་ཤེས་ཡོན་དང་བརྡ་སྤྲོད་འབད་ནི་འདི་ཁག་ཆེ་ཟེར། ཏེ་དེ་བ་ལྷག་སྦེ་ཏེ་ང་བཅས་ར་གི་དམངས་གཙོ་གི་གཞི་འགྱམ་འདི་ཏེ་སྒྲིང་སྒྲིང་བཙུགས་ནི་ནང་ལུ་ཏེ་ཁག་ཆེཝ་འདི་ཨིནམ་ལུ་བརྟེན་ཏེ་གིས་འདི་གི་ངོས་ལེན་ཅིག་མེན་ན་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ང་རའི་ཁ་ཐུག་ལས་དམིགས་བསལ་དུ་ཡང་བསྐྱར་མི་དབང་མངའ་ཞབས་མཆོག་ལུ་ཏེ་སེམས་ཀྱི་གཏིང་ལས་ར་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ལགས་སོ། དེ་བཟུམ་སྦེ་ར་ཚེ་དབང་ཁྱོད་ར་གི་ཚོར་སྣང་ཅིག་ཞུ་གནང་པ་ཅིན་ལགས། ལགས་སོ། དང་པ་ར་ཤེས་རབ་ཤ་རོལ་བཀའ་དྲིན་ཆེ་ཞུ་གེ་ལགས། ད་ངེའི་ཁ་ཐུག་ལས་ལོགས་སུ་ཅིག་ག་ནི་ཡང་ཞུ་ནི་མེད། ལས་བྱེད་ཀརྨ་དང་ཏེ་ནཱ་བསོད་ནམས་སྟོབས་རྒྱས་ཀྱིས་ཞུ་གནང་དོ་བཟུམ་ར་ཨིན་ལགས། ད་དེ་ནང་ལུ་ཚོར་སྣང་ཟེར་རུང་ད་ང་བཅས་ར་འབྲུག་པའི་མི་མང་ཧེང་བཟུམ་ཅིག་གི་སྦུག་ལུ་ཏེ་དེ་སྦེ་ང་བཅས་ར་གི་མིང་བཏོན་ཏེ་གིས་སྦེ་ཡར་སྦེ་འབདཝ་ད་ལུ་འབོ་སྟེ་སྦེ་ཏེ་ང་བཅས་ར་ལྟག་མ་འདི་དེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་ལུ་ཞུ་འབདཝ་ད་ལུ་དགའ་ཚོར་འདི་ཚད་མེདཔ་ཅིག་ར་བྱུང་ཡི་ཟེར་ཞུ་ནི། ཏེ་དང་ཞག་ཅིག་ང་ར་ཤར་ཕྱོགས་པའི་གི་ལས་རིམ་ནང་ལུ་ཏེ་རེ་ཌིའོ་ནང་ལུ་སྦེ་འབདཝ་ད་དེ་ནང་ལུ་ང་ར་གིས་དེ་སྦེ་ཞུ་ཡི་ལགས། ད་དགའ་ཚོར་འདི་སྐྱེ་ཚར་མི་ཚར་ཅིག་ལས་སེམས་ཁ་ལུ་ཚ་གྱང་ཅིག་ལང་ཅི་ཟེར། ད་འདི་སེམས་ཁར་ཚ་གྱང་འདི་ག་ཅི་སྨོ་ཟེར་བ་ཅིན་ལྟག་མ་འདི་ཐོབ་ཚརཝ་ཅིག་དེ་ལས་འདི་ད་ལྟོ་ཚུན་ཚོད་ང་བཅས་ར་གི་ཏེ་ལཱ་དང་རང་གི་གྲུབ་འབྲས་ལུ་བརྟེན་ཏེ་གིས་སྦེ་ངོས་ལེན་གནངམ་ཨིན་པས། ངོས་ལེན་གནངམ་དང་གཅིག་ཁར་ལུ་ད་འགན་ཁུར་ཐེབས་ཅིག་བཀལ་གནངམ་མེན་ན་མནོ་བའི་གི་ཚ་གྱང་ཅིག་ལང་ཅི་ཟེར། ད་ང་བཅས་ར་ད་རེས་དགའ་བའི་གི་ལོ་རྒྱུས་རྟེན་འབྲེལ་ལེགས་པའི་གི་ལོ་རྒྱུས་སླབ་འབདཝ་ད་ཚ་གྱང་གི་ལོ་རྒྱུས་སླབ་སྟེ་གིས་སྦེ་ད་རུང་མ་བཞག་ཟེར་མཐོང་ནི་མས་མནོ་བའི་གི་ལ་ལུ་ཅིག་གིས་དོགས་པ་བཞེས་ནི་གི་དོགས་པ་ཡང་འདུག་ལགས། ཨ་ནི་འབདཝ་ད་ལུ་ད་ལྟོ་ང་ཞུ་མི་འདི་ད་དེ་སྦེ་ང་བཅས་ར་ལུ་གཟེངས་བསྟོད་ཀྱི་རྟགས་མ་གནང་ངོས་ལེན་འདི་གནང་འབདཝ་ད་ད་ད་ལས་ཕར་ད་ང་བཅས་ཀྱིས་ད་ད་ལྟོ་འབད་མི་ལས་ལྷག་སྟེ་གིས་སྦེ་འབད་དགོ་པའི་གི་ད་ཧ་ལམ་ཅིག་ད་དེ་སྦེ་ཏེ་ང་བཅས་ལུ་བཀའ་བཟུམ་ཅིག་མེན་ན་མནོ་བའི་གི་འདི་ཚ་གྱང་ཅིག་ལང་། ད་ལས་ཕར་ད་ང་བཅས་ཀྱིས་ད་རེས་བཟུམ་ཅིག་ག་དེ་སྦེ་འབད་ཚུགས་ག་མནོ་བའི་གི་ཨ་ནི་བཟུམ་གྱི་ཚ་གྱང་ཅིག་ལང་དགོཔ་ཐོན་སྲིད་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་མི་མང་ཧེང་བཟུམ་ཅིག་གི་སྦུག་ལས་ཏེ་དེ་སྦེ་ཏེ་རྟགས་མ་འདི་ཞུ་འབདཝ་ད་ལུ་དཔའ་ཉམས་འདི་སྐྱེཝ་མས་ལགས། དེ་དང་གཅིག་ཁར་ལུ་ད་ཚ་གྱང་ཅིག་དེ་སྦེ་ཏེ་འབག་སྟེ་གིས་སྦེ་ད་ང་ཆ་རོགས་ཚུ་ལུ་བསྟུན་གྲོས་ཅིག་ཞུ་ཡི་པ། ད་ཨ་ནི་སྦེ་འབདཝ་ད་ད་ལས་ཕར་ང་བཅས་ཀྱིས་ད་རེས་ཚུན་ཚོད་ཀྱི་ཏེ་འབད་དོ་བཟུམ་གྱི་ཅིག་ད་ད་ལས་ཕར་འཕྲོ་མཐུད་དེ་ཅིག་ག་དེ་སྦེ་འགྱོ་ཚུགས་ག། ད་ད་ལྟོ་འདི་ང་བཅས་ཀྱིས་རྟགས་མ་དང་འདི་ཚུ་འདི་ཞུ་ཤེས་ཡི། ད་ད་ལས་ཕར་ག་དེམ་ཅིག་སྦེ་འཐུས་ཤོར་སོང་པ་ཅིན་ཏེ་ང་ཆ་ཁྱབ་གནམ་མེད་ས་མེད་ཏེ་ད་སྟབས་མ་བདེ་ཁག་ཁ་གི་གནས་སྟངས་ཡང་འབྱུང་ནི་མས་ཟེར་བའི་གི་ཏེ་ང་འགྱོད་ར་དོན་ལུ་ཚར་ཅིག་སྦེ་ཆ་རོགས་ཚུ་དང་གཅིག་ཁར་བསྟུན་གྲོས་དེ་སྦེ་རྐྱབ་ཅི་ཟེར་ཞུ་ནི། མ་པ་འདི་བཟུམ་གྱི་ཏེ་ངོས་ལེན་གནང་ཨ་ནི་སྦེ་འབདཝ་ད་ཏེ་སེམས་འདི་དགའཝ་མས་ལགས། ད་ཅིག་ད་གཞན་མི་ཚུ་ང་ར་གིས་གནམ་མེད་ས་མེད་ཞུ་དགོཔ་མིན་ནུག། ཆ་རོགས་གཉིས་ཀྱིས་ཞུ་སྟེ་ད་ང་ར་གིས་ཚ་གྱང་ར་སེལ་རུང་ཅིག་ད་ད་ལས་ཕར་ཏེ་འཕྲོ་མཐུད་དེ་ཅིག་ང་བཅས་ཀྱིས་ད་ལྟོ་འབད་དོ་བཟུམ་སྦེ་ར་ག་དེ་སྦེ་འབད་ཚུགས་ག་མནོ་བའི་གི་ཨ་ནི་གི་ཚ་གྱང་ཅིག་མ་གཏོགས་ཅིག་ད་འདི་ནང་ལུ་གནམ་མེད་ས་མེད་དགའ་ཚོར་སྐྱེ་སྡོད་ནི་གི་དུས་ཚོད་ཅིག་གནམ་མེད་ས་མེད་ཅིག་ཐོབ་མ་ཚུགས་ཟེར་ཞུ་ནི་ཨིན་ལགས། ད་འཆི་མེད་ཁྱོད་ར་བཟུམ་ཅིག་འབད་བ་ཅིན་ད་དེ་བཟུམ་མི་དབང་མངའ་བདག་རིན་པོ་ཆེ་མཆོག་གི་ལགཔ་ཁ་ལས་དེ་བཟུམ་གྱི་ཕྱག་ལས་དེ་བཟུམ་གྱི་གཟེངས་བསྟོད་ཀྱི་རྟགས་མ་ཞུ་བའི་སྐབས་ལུ་ཁྱོད་ར་མནོ་བསམ་ག་བཟུམ་བཏང་ཡི་གོ་ལགས། ད་ ལགས། ད་ཁྱོད་རའི་ངོ་སྤྲོད་ནང་ཞུ་དོ་བཟུམ་མས། ད་ཚུན་ཚོད་ད་ང་ཆ་ཁྱབ་ག་ར་གནས་འབད་ཞིནམ་ལས་ནཱ་ལུ་དྲི་བ་བཀོད་མི་སྦེ་ར་སྡོད་དེ་ད་རེས་མགྱོནམ་གྱི་གྲངས་སུ་ཞིནམ་ལས་ཏེ་ད་དེ་ནང་ལུ་ལན་ཞུ་དགོ་པའི་གི་ཏེ་ས་གོ་ནང་ལྷོདཔ་ད་ལུ་ཏེ་ག་དེ་སྦེ་ཁྱོད་རའི་གི་དྲི་བ་དང་འཁྲིལ་ཏེ་སྦེ་ཏེ་ད་འགྱོ་བཏུབ་ག་མནོ་བའི་ཚ་གྱང་ཅིག་ཡོད། ཨིན་ཏེ་ར་འབད་ཞུ་རུང་ད་ཁྱོད་རའི་གི་ཏེ་ད་ང་བཅས་ཀྱི་མི་དབང་མངའ་བདག་རིན་པོ་ཆེའི་ཕྱག་ལས་དེ་བཟུམ་གྱི་ཏེ་གཟེངས་བསྟོད་ཀྱི་རྟགས་མ་འདི་ཐོབ་ད་ལུ་ཚོར་སྣང་མས། ད་ཚོར་སྣང་འདི་ང་བཅས་ཞིབ་ཆ་ར་ཡོདཔ་ཅིག་ཧ་ལམ་ཅོག་ར་འཐདཔ་ཅིག་ར་ཏེ་ཡོད་དོ་བཟུམ་སྦེ་ཏེ་སྦེ་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་གི་ཕྱག་ལས་རྒྱལ་ཡོངས་དུས་ཆེན་ཐེངས་ཏེ་111པའི་སྐབས་ལུ་ཏེ་ང་བཅས་ལུ་ཏེ་ད་ང་བཅས་བཞི་དམིགས་བསལ་གྱི་ཏེ་ད་རྒྱལ་ཡོངས་གཟེངས་བསྟོད་དངུལ་གྱི་རྟགས་མ་འདི་ངེད་རང་གི་ཏེ་ད་གཟེངས་བསྟོད་རྟགས་མ་སྦེ་གནང་སྦེ་འབདཝ་ད་ལུ་ཚོར་སྣང་ཨ་རྟག་དང་ཕྱདཔ་ད་ལུ་ཏེ་མ་འདྲཝ་ཅིག་སྦེ་ར་ཚོར་ཡི་ཞུ་ནི་ལགས། ད་ཏེ་ད་ཚུན་ཚོད་ཏེ་རང་གི་འབྲུག་རྒྱང་བསྒྲགས་ལས་འཛིན་དེ་ནང་ལུ་ལོ་14དེ་ཅིག་གི་རིང་ལུ་ཏེ་ད་ཕྱག་ཞུ་བའི་སྐབས་སུ་ལུ་ཏེ་ད་ད་ཅི་ངེའི་ཆ་རོགས་བསོད་ནམས་སྟོབས་ཀྱིས་ཞུ་དོ་བཟུམ་སྦེ་ཨིན། དམངས་གཙོའི་རིང་ལུགས་འགོ་བཙུགས་ཏེ་འབད་རུང་འདྲ། ཏེ་དེ་བཟུམ་སྦེ་དམངས་གཙོའི་རིང་ལུགས་འགོ་མ་བཙུགས་པའི་ཧེ་མ་ལས་ཏེ་དེ་ནང་ལུ་ཏེ་ལས་རིམ་ཁག་ཆེ་ཏོག་ཏོ་ལེ་ཤ་ར་འདུག་ལགས། ཏེ་ལས་རིམ་ཁག་ཆེ་ཏོག་ཏོ་དེ་ཚུ་ནང་ལས་ཕར་ལུ་རང་གི་ཏེ་ད་འགན་ཁུར་གཙོ་བོ་ཅིག་སྦེ་ར་འབད་དེ་གིས་སྦེ་ཏེ་ཕྱག་ཞུ་ཡི། ཏེ་ཞུ་བའི་མཐའ་མ་ལུ་ཏེ་དུས་ཅི་འབདཝ་ད་ལུ་ཏེ་ད་དེ་བཟུམ་གྱི་ཏེ་ད་མི་དབང་མངའ་བདག་རིན་པོ་ཆེ་གི་ཕྱག་ལས་རྒྱལ་ཡོངས་གཟེངས་བསྟོད་དངུལ་གྱི་རྟགས་མ་འདི་གནང་བའི་སྒང་ལས་ཏེ་དོ་རུང་ཧིང་སྐལ་ར་ནཱ་ཕར་ལུ་ཏེ་གྱེས་ཐག་ཧིང་སྐལ་ར་ཡངས་ཏེ་གིས་སྦེ་ཏེ་ད་ལས་རིམ་ཁག་ཆེ་ཏོག་ཏོ་ག་དེམ་བཟུམ་ཐོན་ཏེ་འབད་རུང་ལས་རིམ་ག་ཅི་བཟུམ་ར་ཏེ་འབད་དགོ་དེ་འབད་རུང་ཏེ་ནཱ་ཕར་ལུ་ཧིང་སྐལ་ར་ཏེ་ཕྱག་ཞུ་ནི་གི་སེམས་ཤུགས་སྦོམ་ར་ཏེ་ཐོབ་ཅི། དེ་འབདཝ་ལས་བརྟེན་ཏེ་སྦེ་ད་ཅི་དོ་རུང་ནཱ་ཚེ་དབང་གིས་ཞུ་དོ་བཟུམ་སྦེ་ད་ཁོང་གསུམ་གྱིས་གོ་སྐབས་ཧེ་མ་ལེན་ཏེ་སྦེ་ཞུ་ཚརཝ་ད་ལུ་བསྐྱར་ཞུ་སྦེ་བྱོན་དོ་བཟུམ་སྦེ་ཚོརཝ་མས། ཨིན་ར་འབད་ཞུ་རུང་ཏེ་རང་གི་བསམ་འཆར་འདི་རང་གིས་ཞུ་ད་པ་འགལ་བ་མིན་འདུག་མནོ་སྟེ་གིས་སྦེ་ཞུ་དོ་ཅིག་འབད་བ་ཅིན་ཚ་གྱང་ཡང་ཐེབས་པར་འབད་ཡི་ཞུ་ནི་ལགས། ཏེ་མི་དབང་མངའ་བདག་རིན་པོ་ཆེ་གིས་ནམ་ར་གསུངས་ཏེ་འབད་རུང་ཏེ་སྐབས་ནི་དང་དཔའ་རྟགས་གནང་མི་སྐབས་སུ་ལུ་འབད་རུང་ཏེ་དེ་སྐབས་ནི་དང་དཔའ་རྟགས་འདི་ཏེ་ད་དཔའ་ཉམས་ཀྱི་དོན་ལུ་མེན་པར་ཞིནམ་ལས་འགན་ཁུར་གྱི་དོན་ལུ་ཨིན་པས་ར་ཏེ་གསུངས་ནི་ཡོད། ཞལ་གྱིས་གསུངས་ནི་ཡོད། དེ་བཟུམ་སྦེ་ཏེ་ད་རེས་ང་བཅས་ཆ་ཁྱབ་ལུ་དེ་བཟུམ་གྱི་ཏེ་གཟེངས་བསྟོད་དངུལ་གྱི་རྟགས་མ་གནང་སྦེ་འབདཝ་ད་ལུ་ཏེ་དེ་དཔའ་ཉམས་ཀྱི་དོན་ལུ་མེན་པར་ཞིནམ་ལས་ཏེ་འགན་ཁུར་ཅིག་ཐེབས་སྦེ་འབད་ཞིནམ་ལས་ཕར་ལུ་ཏེ་ནཱ་ལས་ཕར་ལུ་ང་བཅས་བརྡ་བརྒྱུད་ནང་ལུ་ལཱ་འབད་མི་འདི་ཚུ་ཏེ་དམངས་གཙོའི་རིང་ལུགས་སྒྲིང་སྒྲིང་བཟོ་དགོཔ་འདྲཝ་ཅིག་འབད་བ་ཅིན་འགན་ཁུར་ཁག་ཆེ་ཏོག་ཏོ་འབག་དགོ་པས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་འགན་ཁུར་འདི་འཐུས་ཤོར་མེད་པར་ཞིནམ་ལས་ཧེ་མ་ལས་ལྷག་སྦེ་ཏེ་ཕྱག་ཞུ་ཚུགས་ནི་གི་དོན་ལུ་ཏེ་དོ་རུང་འགན་ཁུར་ཐེབས་ཅིག་གནངམ་མེན་ན་མནོ་བའི་གི་ཏེ་ད་ཚ་གྱང་དང་ཏེ་ད་ཚ་གྱང་ཅིག་ཐེབས་ར་ཕོག་ཡི་ཞུ་ནི་ལགས། ཏེ་ཨིན་ར་འབད་ཞུ་རུང་ཏེ་ད་རེས་ཏེ་དེ་བཟུམ་གྱི་གཟེངས་བསྟོད་ཀྱི་རྟགས་མ་ཐོབ་མི་འདི་གིས་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་སེམས་ཤུགས་ཐེབས་ར་ཐོབ་ཞིནམ་ལས་ཏེ་ནཱ་ལས་ཕར་ལུ་མི་མང་གི་ཏེ་ཕྱག་ཕྱིད་ཞུ་ནི་གི་དོན་ལུ་ཏེ་དོ་རུང་ར་ཏེ་ང་བཅས་ཀྱིས་ཚ་གྱང་ཐེབས་སྦེ་འབད་ཞིནམ་ལས་ཏེ་ལཱ་འདི་ཚུ་རྩ་འགེངས་འབད་ནི་གི་ཏེ་ད་འགན་ཁུར་ཅིག་ཏེ་ཕོག་སྟེ་ཡོད་པའི་གི་ཚོར་སྣང་བྱུང་ཡི་ཞུ་ནི། ལགས། ད་སློབ་དཔོན་ཀརྨ་ཁྱོད་ར་གིས་ད་ནཱ་ལས་རྟགས་མ་འདི་གི་རྟགས་མཚན་དང་འདི་གི་གལ་གནད་ཀྱི་སྐོར་ལས་ཅིག་གསུང་གནང་པ་ཅིན་ལགས། ད་ ལགས་སོ། བཀའ་དྲིན་ཆེ་ལགས། ད་ང་བཅས་རའི་གི་རྟགས་མ་གི་རྟགས་མཚན་དང་ཏེ་འདི་ཁག་ཆེ་ཧིང་ག་དེ་སྦེ་ཨིན་ན་ཟེར་ཏེ་ད་ལྟོ་ཤེས་རབ་ཀྱི་ཁ་ཐུག་ལས་ཏེ་ང་ར་གིས་འདི་དེ་སྦེ་ཧ་གོ་ཡི། ཏེ་འདི་ང་ར་གིས་མནོ་མི་འདི་ཞུ་དགོཔ་ཅིག་འབད་བ་ཅིན་ད་རྟགས་མ་གི་ཐད་ཁར་ལྷོདཔ་ད་གི་འདི་ད་རྟགས་མ་ལུ་ཏེ་ང་ར་གིས་ཨ་ནེ་སྦེ་ལོ་རྒྱུས་གནའ་རྒྱུས་རེ་ཏེ་ད་ཉན་ཏེ་གི་སྦེ་བལྟཝ་ད་ལུ་རྟགས་མ་ལུ་དབྱེ་བ་ཡོད་ཟེར་ལགས། ད་རྟགས་མ་འདི་ང་བཅས་ར་ཏེ་ད་དབང་རྒྱལ་གྱི་རྟགས་མ་དང་ཏེ་དེ་ལས་གཅིག་འདི་ང་བཅས་ར་གི་གཟེངས་བསྟོད་ཀྱི་རྟགས་མ། ཏེ་དེ་ལས་གཅིག་འདི་ཏེ་ང་བཅས་ར་གི་ད་དུས་རྒྱུན་ཏེ་ད་ང་བཅས་ར་གི་ཏེ་ད་གསོལ་རས་བཟུམ་ཅིག་ཐོབ་པའི་གི་གནས་སྐབས་ནང་ལུ་ཐོབ་པའི་གི་རྟགས་མ། ཏེ་ཨ་ནི་བཟུམ་དབྱེ་ཁག་འདྲ་མི་འདྲ་ལེ་ཤ་ཅིག་ར་དེ་སྦེ་ཡོད་པའི་གི་ལོ་རྒྱུས་ཨིན་པས། ད་ཨ་ནི་འབདཝ་ད་ལུ་ད་འདི་ཐོབ་པའི་གི་སྐབས་འདི་ལུ་ཏེ་ཐོབ་ཐངས་འདི་ད་ཅི་ང་བཅས་ར་འདི་བཟུམ་མའི་རྟགས་མ་ཐོབ་ད་ལུ་ག་ར་གཅིག་མཐུན་བློ་མཐུན་སེམས་མཐུན་གྱི་ཐོག་ལས་འབད་དེ་གི་སྦེ་མཉམ་རུབ་འབད་དེ་གི་སྦེ་དེ་གི་གྲུབ་འབྲས་ཅིག་བྱུང་སྟེ་གི་སྦེ་ཏེ་ཐོབ་མི་འདི་ལུ་ཏེ་ཨ་ནི་ཏེ་འདི་རྟགས་མ་ཨིན་པས། ད་འདི་ཐོབ་མི་འདི་མི་རང་རྐྱང་གི་ལྕོགས་གྲུབ་ལས་བརྟེན་ཏེ་མེན་པར་འབད་ཞིནམ་ལས་དཔེར་ན་ད་རིས་ང་བཅས་ལྟོ་ཚང་བཞི་ཏེ་འདི་བཟུམ་མའི་གི་གཟེངས་བསྟོད་ཀྱི་དངུལ་གྱི་རྟགས་མ་དེ་སྦེ་ཐོབ་མི་འདི་ང་བཅས་ར་གཅིག་གི་ལྕོགས་གྲུབ་ལུ་བརྟེན་ཏེ་མེན་པར་འབད་ཞིནམ་ལས་དང་པ་ལས་འཛིན་འདི་ནང་གི་འགོ་དཔོན་ཆ་ཁྱབ། གཉིས་ཟེརཝ་ད་ང་བཅས་ར་དང་གཅིག་ཁར་ལུ་ཏེ་ད་དུས་རྒྱུན་དུ་རྟག་བུ་ན་བུ་ལཱ་འབད་མི་གི་མི་ངོམ་ཏེ་ལེ་ཤ་ཅིག་ར་ཡོད། ད་ཨ་ནི་ཚུ་མཉམ་འབྲེལ་འབད་དེ་གི་སྦེ་ཐོབ་མི་གི་རྟགས་མ་ཏེ་འདི་སོ་སོ་སྦེ་ར་འདུག་ཟེར་ཞུ་ནི། དེ་ལས་གཅིག་མི་རང་རྐྱང་གི་ལྕོགས་གྲུབ་ལས་བརྟེན་ཏེ་གི་སྦེ་ཏེ་ཐོབ་མི་གི་རྟགས་མ་ཡང་དེ་སྦེ་འདུག། ད་ཨ་ནི་འབདཝ་ད་ཏེ་ད་རྟགས་མ་ལུ་མདོར་བསྡུ་དགོཔ་ཅིག་འབད་བ་ཅིན་ཏེ་གསུམ་དེ་ཅིག་ཨིན་པས། ཏེ་གཅིག་ང་བཅས་ར་མི་མཐུན་པའི་གི་ཕྱོགས་ལས་རྣམ་པར་རྒྱལ་ཏེ་གི་སྦེ་ཏེ་དབང་རྒྱལ་གྱི་རྟགས་མ་ཟེར། ཏེ་དེ་ལས་གཟེངས་བསྟོད་ཀྱི་རྟགས་མ་གི་ཐད་ཁར་ལྷོདཔ་ད་གི་འདི་ཏེ་དེ་ནང་ལས་ཕར་ང་བཅས་ར་རིན་པོ་ཆེ་གི་རྒྱུ་གསེར་དངུལ་ཏེ་དེ་ལས་ད་འདི་རིན་པོ་ཆེ་འདྲ་མི་འདྲ་དེ་སྦེ་འདུག། ཏེ་ཨ་ནི་ཚུ་འདི་ཏེ་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་གི་སྦེ་འབད་ཞིནམ་ད་ཏེ་ཕར་རྟགས་མ་གནང་ས་གི་ཡུལ་འདི་ཏེ་ཁོ་གི་ཏེ་ད་ལྕོགས་གྲུབ་དང་ཁོ་གི་གྲུབ་འབྲས་དང་འཁྲིལ་ཏེ་གི་སྦེ་ཏེ་དེ་སྦེ་གནང་བའི་གི་སྲོལ་འདུག་ཟེར་ཞུ་ནི་ཨིན། ཏེ་ད་ཅི་ང་ཞུ་དོ་བཟུམ་སྦེ་ཏེ་གཅིག་འདི་ང་བཅས་ར་གི་ཏེ་ད་དུས་རྒྱུན་ཏེ་ད་འགྲན་བསྡུར་འབད་བའི་གི་གནས་སྐབས་ནང་ལུ་ཏེ་ཨ་ནི་གི་སྐབས་འདི་ལུ་དེ་ནང་འོང་མི་གི་གཙོ་ཆེན་འདི་གིས་སྦེ་ཏེ་ད་གནང་སྟེ་གི་སྦེ་འབད་མི་འདི་ལུ་མ་པ་རྟགས་མ་ཟེརཝ་མ་གཏོགས་ཅིག་པོ་ལུ་ཏེ་ད་ད་རིས་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་རྒྱལ་ཡོངས་ཀྱི་ནང་ལུ་ང་བཅས་ལུ་ཏེ་དེ་སྦེ་གནང་མི་འདི་རྒྱལ་ཡོངས་ཀྱི་ནང་ལུ་ང་བཅས་ར་གི་ཏེ་རྒྱལ་ཡོངས་དུས་ཆེན་ཏེ་ད་གནམ་མེད་ས་མེད་རྩ་ཆེ་ཏོག་ཏོ་ཏེ་བརྩི་སྲུང་ཞུ་ཡི་གི་སྐབས་འདི་ལུ་གནང་མི་འདི་ཏེ་ཨ་ནི་གཟེངས་བསྟོད་ཀྱི་ཏེ་དངུལ་གྱི་རྟགས་མ་འདི་གནམ་མེད་ས་མེད་རྩ་ཆེ་ཏོག་ཏོ་ཅིག་སྦེ་ང་བཅས་ར་གཞི་གི་ཁ་ཐུག་ལས་དེ་སྦེ་ར་ཚོར་ཡི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་འདི་གནམ་མེད་ས་མེད་ཁག་ཆེ་བའི་གི་ཏེ་ད་འདི་རྟགས་མ་ཅིག་ཨིན། ང་བཅས་ར་བཞི་ཆ་ར་གི་ཁ་ཐུག་ལས་འབད་རུང་འདི་རྟགས་མ་ཐོབ་མི་གི་རྒྱུ་མཚན་དང་འདི་ཚུ་ཡང་ཏེ་ང་ད་ཅི་ཞུ་དོ་བཟུམ་སྦེ་ཨིན། འདི་ལུ་གུས་ཞབས་དང་བརྩི་བཀུར་དང་དང་བླངས་འདི་ཚུ་ག་ར་ད་ཅི་ནཱ་ཆ་རོགས་ཚུ་གིས་ཞུ་དོ་བཟུམ་སྦེ་གུས་ཞབས་ཡོད། བརྩི་བཀུར་ཡོད། དང་བླངས་ཡོད། ཚ་གྱང་ཡོད། ག་ར་དྲག་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ད་སེམས་ཡང་དགའ་ཡི། དེ་ཁར་ལུ་ཚ་གྱང་ཕོག་སྟེ་གི་སྦེ་ར་ཡོད། ཆ་རོགས་ཚུ་གིས་ཞུ་དོ་བཟུམ་སྦེ་ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ང་ར་གིས་ཤེས་ཤེས་མཐོང་ཐོབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རྟགས་མ་གི་ཏེ་ད་དབྱེ་བ་དང་རྟགས་མ་གི་རྟགས་མཚན་ཟེར་རུང་ཏེ་ད་དབྱེ་བ་ཅིག་ཨིན་པས། ཏེ་དེ་ལས་གཉིས་ཟེརཝ་ད་ལུ་འདི་ཁག་ཆེ་ཨིན་ག་དེ་སྦེ་ཨིན་ན་ཏེ་འདི་གི་ཁ་ཐུག་ལས་ང་ར་ཤེས་ཤེས་མཐོང་ཐོབ་ཅིག་ཏེ་ད་ཨ་ནེམ་ཅིག་ཨིན་ཟེར་ཞུ་ནི་སྦེ་ཞུ་ནི། ལགས་སོ། བསམ་སྟོབས་ཀྱིས། ལགས་སོ། ད་ཏེ་འདི་ལུ་ད་སློབ་དཔོན་ཀརྨ་གི་ཁ་སྐོང་བཟུམ་ཅིག་སྦེ་ད་ང་ར་གིས་མདོར་བསྡུས་ཅིག་ཞུ་དགོཔ་ཅིག་འབད་བ་ཅིན་ད་རྟགས་མ་གི་ལོ་རྒྱུས་དེ་སྦེ་ཐོནམ་འབདཝ་ད་ལུ་ད་སྤྱིར་བཏང་ད་མ་མཁྱེན་མི་ཚུ་གིས་འབད་བ་ཅིན་ད་མ་ནོར་འཁྲུལ་ཞུ་ནི་གི་ཏེ་གནས་སྟངས་ཡང་ཤར་ནི་མས་ཞུ་ནི་ལགས། ད་ད་རེས་འགོ་ཐོག་དང་པ་ང་བཅས་བཞི་ཐོབ་དོ་བཟུམ་སྦེ་གི་ཚོར་སྣང་ཡང་ཤར་ནི་མས་ཟེར་ལགས། ཨ་ནི་འབདཝ་ད་ལུ་ད་འདི་བཟུམ་སྦེ་གི་རྟགས་མ་གི་རིགས་འདི་ད་ཅི་ད་མ་པ་ཁག་དབྱེ་སྟེ་གི་སྦེ་སློབ་དཔོན་ཀརྨ་གིས་མ་བཏུབ་བཏུབ་མི་མང་ལུ་ཞུ་དེས་ཞུ་ནི་ལགས། ཏེ་འདི་ཚུ་ང་བཅས་ར་གི་དབང་ཕྱུག་བརྒྱུད་འཛིན་ཏེ་མི་དབང་རིམ་བྱོན་དབུ་འདི་ཚུ་གི་སྒང་ལས་ར་ཏེ་འདི་ཚུ་རྟགས་མ་འདི་ཚུ་ཏེ་དབྱེ་བ་མ་འདྲཝ་གི་ཐོག་ལས་སྦེ་ཏེ་འདི་ནང་ལུ་གནང་ཟེར་འདུག་ཞུ་ནི་ལགས། དེ་གི་ནང་ལས་འདི་སྒང་ལུ་འབད་བ་ཅིན་ཁག་ཆེ་ཤོས་ཅིག་ཏེ་ང་བཅས་རྒྱལ་ཁབ་ལུ་ཤ་ཞེན་ཅན་ཏེ་འདི་ནང་ལུ་རང་སྲོག་བློས་བཏང་སྟེ་གི་སྦེ་ཏེ་རྒྱལ་ཁབ་ལུ་ཕྱག་ཕྱིད་གང་དྲག་ཞུ་བའི་གི་མི་ངོམ་འདི་ཚུ་ལུ་ཏེ་འདི་ནང་ལུ་དེ་སྦེ་གནང་སྟེ་གི་སྦེ་འདུག་ཞུ་ནི་ལགས། ཏེ་ཨིན་དེ་གི་ར་འབད་རུང་ད་མི་དབང་མངའ་བདག་རིན་པོ་ཆེ་ད་རེས་ཁྲི་ཐོག་གུ་བཞུགས་མི་གི་ཏེ་སྤྱི་ལོ་2008ལས་འགོ་བཟུང་སྟེ་གི་སྦེ་འབདཝ་ད་ལུ་ཧེ་མ་མངའ་བདག་རིམ་བྱོན་ཚུ་གིས་མཛད་མི་འདི་ཚུ་ཡང་ཏེ་འདི་ནང་ལུ་ཐུགས་ཁར་བསྣམས་ཏེ་གི་སྦེ་ཏེ་རྟགས་མ་གི་དབྱེ་ཁག་འདི་རིམ་པ་འདི་ཚུ་ཏེ་བཞག་པའི་གི་མཐའ་མ་ལུ་ད་འདི་གི་ཁ་སྐོང་ལུ་སྦེ་ལགས། ད་ང་བཅས་ར་གི་ཞི་གཡོགཔ་དང་སྤྱི་གཡོགཔ་ནང་ལུ་ཏེ་ཕྱག་ཞུ་མི་འདི་ཚུ་གིས་ད་འདི་ནང་ལུ་མཁས་རིག་ཅན་ལྕོགས་གྲུབ་ཅན་ཏེ་ཐ་དམ་ཚིག་དཔང་དུ་བཙུགས་ཏེ་གི་ཕྱག་ཞུ་མི་འདི་ཚུ་ལུ་ད་འདི་བཟུམ་མའི་གི་རྒྱལ་ཡོངས་གཟེངས་བསྟོད་ཟེར་ཏེ་འདི་ནང་ལུ་འདི་བཟུམ་མའི་གི་རྟགས་མ་ཏེ་གསེར་དངུལ་ཏེ་ལི་ཨ་ནི་བཟུམ་མའི་ཏེ་གནང་ནི་གི་སྲོལ་འདི་འགོ་བཙུགས་ཏེ་གི་སྦེ་འབདཝ་ད་ལུ་ད་འདི་ནང་ལུ་ད་རེས་ང་བཅས་གསུམ་གྱི་ཐད་ཁར་ལས་འབདཝ་ད་ལུ་མ་པ་ཧེ་མ་གཞན་མི་འདི་ཚུ་ཡང་ཏེ་ག་ར་ཏེ་རྩ་ཆེ་ཏོག་ཏོ་ཨིན་པའི་གི་ཁར་ལུ་དུས་ཅི་ཏེ་ང་བཅས་བཞི་གི་ཁ་ཐུག་ལས་ཏེ་ང་ར་རང་ཅག་གི་ཏེ་ལོ་རྒྱུས་བཟུམ་ཅིག་སྦེ་མདོར་བསྡུས་ཅིག་སྦེ་ཞུ་རོགས་ཞུ་བ་ཅིན་ རྒྱལ་ཡོངས་དུས་ཆེན་གྱི་ཏེ་གྱངས་ཁ་འདི་ཡང་ཐེངས་འདི་ཡང་ཏེ་111.3་ཨིན་མས་ཞུ་ནི་ལགས། ཏེ་དེ་ནང་ལུ་ད་ཕྲང་སྟེ་ར་ཞུ་དགོ་པས། དེ་ནང་ལུ་སྐུ་མགྲོན་གཙོ་བོ་སྦེ་བྱོན་མི་འདི་ཡང་ཏེ་ང་བཅས་ར་གི་མི་དབང་མངའ་བདག་ཏེ་འབྲུག་རྒྱལ་བཞི་པ་འཇིགས་མེད་ཨིན་མས། མི་དབང་མངའ་བདག་རིན་པོ་ཆེ་གི་མཚན་འཇིགས་མེད་ཨིན་མས། དེ་གི་ནང་ལས་ང་བཅས་ར་གི་མི་དབང་སྐྱབས་རྗེ་རྗེ་མཁན་རིན་པོ་ཆེ་གི་མཚན་ཏེ་འཇིགས་མེད་ཨིན་མས་ཞུ་ནི་ལགས། དེ་ནང་ལུ་འཇིགས་མེད་གསུམ་ཏེ་དེ་ནང་ལུ་ཕུན་སུམ་ཚོགས་པའི་གི་རྟེན་འབྲེལ་ཨིན་མས་ཞུ་ནི་ལགས། ད་རུང་ལོགས་ཅིག་ཁ་ལས་འབདཝ་ད་ལུ་ཡབ་མེས་སྲས་གསུམ་ཟེར་ར་དེ་ནང་ལུ་ཡང་ཏེ་གྱངས་ཁ་གསུམ་ཕུན་སུམ་ཚོགས་པའི་གི་དེ་ནང་ལུ་དེ་སྦེ་མཛད། དེ་ནང་ལུ་དེ་ལས་མཐའ་མ་གི་ཐད་ཁར་སྦེ་འབད་རུང་དང་པ་གནམ་ཧེམ་སྐྱབས་རྗེ་རྗེ་མཁན་རིན་པོ་ཆེ་ཨིན་མས། དེ་གི་ཤུལ་ལས་གཙུག་སྡེ་གི་འབདཝ་ད་ལུ་ཏེ་བཙག་འཐུ་ལྷན་ཚོགས་ཨིན་མས་ཞུ་ནི་ལགས། ཏེ་དེ་གི་ཤུལ་ལས་ཏེ་མི་ངོམ་ངོ་རྐྱང་དང་གཙུག་སྡེ་གི་ཐད་ཁར་འབདཝ་ད་ལུ་ཏེ་ང་བཅས་རྒྱང་བསྒྲགས་ལས་འཛིན་ནང་ལུ་ཕྱག་ཞུ་མི་ང་ད་རེས་མི་ངོམ་54་འབདཝ་ད་ལུ་དེ་ནང་ལུ་ཡང་གྱངས་ཁ་གསུམ་འབདཝ་ད་ལུ་ཕུན་སུམ་ཏེ་མ་འགྲིག་པའི་རྟེན་འབྲེལ་འགྲིག་སྟེ་གི་སྦེ་ཕུན་སུམ་ཚོགས་ཚོགས་སུ་འགྱོ་བ་ལས་བརྟེན་ཏེ་གི་སྦེ་ལྷག་པར་དུ་ཏེ་རྩ་ཅན་ཅིག་ཨིན་པའི་གི་ངོས་ལེན་དང་ཁས་ལེན་འབད་མི་འདི་འདི་ཨིན་ཞུ་ནི་ལགས། ལགས། ད་ཚེ་དབང་ཁྱོད་ར་བཟུམ་ཅིག་འབད་བ་ཅིན་ལགས་ད་མི་དབང་མངའ་བདག་རིན་པོ་ཆེ་མཆོག་ལས་དེ་བཟུམ་གྱི་རྒྱལ་ཡོངས་གཟེངས་བསྟོད་དངུལ་གྱི་རྟགས་མ་ཞུ་ཚུགས་མི་འདི་ད་ཁྱོད་ར་རྐྱངམ་ཅིག་གི་ལྕོགས་གྲུབ་དང་ཁྱོད་ཀྱི་ཁྱད་ཡོན་ལས་བརྟེན་ཏེ་གི་ཐོབ་ཅི་ཟེར་དེ་བཟུམ་གྱི་མནོ་བསམ་བཏངམ་མས་ག་ལགས། ལགས། ད་འདི་ད་ཅི་མ་པ་ལོག་ཅི་ར་ཞུ་དེ་ད་ངེ་ཤ་ར་ངེའི་ཁ་ཐུག་ལས་ད་རང་རྐྱངམ་ཅིག་གིས་ཨིན་ན་ཟེར་བ་ཅིན་རང་རྐྱངམ་ཅིག་གིས་འདི་ཨ་ནཱ་ལས་གོ་གི་དེ་གི་འགྱོ་མ་ཚུགས་པའི་གི་མི་ཨིན་ལགས། ང་བཅས་ད་རང་གི་ལྕོགས་གྲུབ་ཀྱི་དབང་དུ་བཏང་བ་ཅིན་ད་ག་ད་རྟགས་མ་ཐོབ་ཟེརཝ་ད་ད་རེས་ང་བཅས་གདོང་ཁར་ཐོན་མི་54་འབདཝ་ལས་བརྟེན་ཏེ་གི་སྦེ་ཨ་ཙི་ཙི་ད་ཆ་རོགས་གཞན་མི་ཚུ་དང་ཕྱདཔ་ད་ལུ་ད་ང་བཅས་ད་གདོང་ཁར་ཐོན་ཏེ་གི་སྦེ་མི་གདོང་ཁར་ངོ་ང་བཅས་ཀྱིས་སྟོན་ཏེ་གི་ཡར་སོངམ་མ་གཏོགས་ཅིག་ང་བཅས་བ་ལྷག་སྦེ་རྒྱབ་ཁ་ལས་ང་བཅས་ཀྱི་ཆ་རོགས་ཚུ་གིས་པར་བཏབ་མི་འབད་རུང་འདྲ། འཕྲུལ་ཆས་ལག་ལེན་འཐབ་མི་འབད་རུང་འདྲ། ད་ང་བཅས་ར་འཛིན་སྐྱོང་དང་བདག་སྐྱོང་གི་ཁ་ཐུག་ལས་འབད་རུང་འདྲ། དེ་ཚུ་གི་རྒྱབ་སྐྱོར་མ་ཐོབ་ཐོབ་སྦེ་ད་ང་བཅས་འདི་འབད་ཆོགཔ་བཅའ་ཆོགཔ་སྦེ་ཀྲིག་ཀྲི་སྦེ་བཟོ་སྟེ་གི་སྦེ་ད་ང་བཅས་ར་རང་སོའི་ལཱ་འགན་དང་འཁྲིལ་ཏེ་གི་སྦེ་དེ་སྦེ་ཡར་སོང་བའི་གི་མ་གཏོགས་པའི་གི་ཐ་ན་ང་བཅས་ར་ཡིག་ཚང་ནང་གི་འཆམ་འཆམ་མི་ཅིག་ལས་འགོ་བཙུགས་ཏེ་གི་སྦེ་ག་ར་གིས་ད་རེས་ང་བཅས་ཀྱི་ཨ་ནེམ་ཅིག་ད་མི་གི་སྦུག་ཐོན་ཏེ་གི་སྦེ་རྟགས་མ་གཟིགས་ནི་གི་ནང་ལུ་ཏེ་ཁོང་ག་ར་གི་ཁ་ཐུག་ལས་ཏེ་ཡིག་ཚང་ནང་གི་ལས་བྱེདཔ་ཡོད་རུང་ཡོད་ཟེར་གི་ཏེ་འདི་ཁོང་གི་ཁ་ཐུག་ལས་རྒྱབ་སྐྱོར་ཡོད་ཡོད་ཟེར་ཞུ་ནི་མ་གཏོགས་ཅིག་གི་ད་འདི་ནང་དོན་གཉིས་ལས་ང་བཅས་ར་ང་བཅས་དང་གཅིག་ཁར་དུས་རྒྱུན་དུ་ལཱ་འབད་མི་ཚུ་གིས་ཏེ་ང་བཅས་ལུ་ཚ་གྱང་ཐེབས་ཅིག་ར་འབག་སྟེ་གི་སྦེ་ད་ང་གདོང་ཁར་ཐོན་མི་ང་བཅས་ཨིན་སྨ་རེ་ཟེར། ཨ་ནི་འབདཝ་ད་ལུ་ད་ཨ་ནི་འདི་རང་རྐྱངམ་ཅིག་ཨིན་ཟེར་སླབ་པ་ལུ་དང་པ་ཅིག་ལུ་འོས་འབབ་མེད་པའི་གི་བློ་སླབ་སྟེ་ར་འབད་རུང་ཆ་བཞག་མ་ཚུགས་པའི་གི་བློ་ཅིག་ཨིན་ཟེར་ཞུ་ནི། ད་སྟབས་ལེགས་སྟེས་དབང་ཅིག་གིས་སྦེ་ད་ང་བཅས་ཅིག་ད་རེས་གདོང་ཁར་ཐོན་ཡར་སོང་མི་ལས་བརྟེན་ཏེ་གི་སྦེ་ད་ད་རེས་རྟགས་མ་འབད་ཟེར་ང་བཅས་ཀྱིས་ཏེ་ལན་ཆེ་བའི་ད་དང་ཞག་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་གསུང་བཤད་ནང་ལས་གསུངས་ཏེ་ད་ད་རེས་གདོང་ཁར་ཐོན་མི་54་འབདཝ་ལས་བརྟེན་ཏེ་གི་སྦེ་ཨིན་ནི་འདི་ཏེ་རྒྱང་བསྒྲགས་ལས་འཛིན་ག་ར་གི་དོན་ལུ་ཨིན། རྟགས་མ་འདི་ཏེ་ད་རེས་ལེན་མི་འབད་ཟེར་ཏེ་ང་བཅས་ད་ཡིག་ཚང་གི་སྐུ་ཚབ་བཟུམ་ཅིག་སྦེ་ངོ་ཚབ་བཟུམ་ཅིག་སྦེ་ཏེ་ང་བཅས་ཀྱིས་ལན་ཆེ་མ་གཏོགས་ཅིག་ཏེ་མི་རང་རྐྱང་གི་དབང་དུ་བཏང་སྟེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ང་ར་གཅིག་གིས་འདི་ད་ང་རྐྱངམ་ཅིག་མེན། ང་བཅས་ཆ་རོགས་ག་ར་འབད་དེ་འབད་ཟེར་རུང་ཏེ་རང་མགོ་ཕོག་ཕོག་པའི་འགན་ཁུར་ཅིག་ཏེ་ཆུང་ཀུ་ཅིག་འབག་ནི་མ་གཏོགས་ཅིག་གིས་དེ་ཚུན་ཚོད་རྟགས་མ་དེ་སྦེ་ཐོབ་པའི་གི་རང་ལུ་དེ་སྦེ་ལྕོགས་གྲུབ་སྦེ་མེད། རང་གིས་འབད་འབད་མི་ཚུགས། ཏེ་འདི་རང་གཅིག་སྦེ་འབད་ནི་གི་ལཱ་ཡང་མེན་ཟེར་ཞུ་ནི་ལགས། ད་ཁྱོད་ར་ཡང་ནཱ་ལཱ་འབད་མི་ཅིག་སྦེ་ཏེ་རྒྱང་བསྒྲགས་ལས་འཛིན་ནང་ལུ་ལཱ་འབདཝ་ད་ལུ་འདི་ནང་ལུ་ད་ང་བཅས་ར་ལཱ་འབད་མི་ཚུ་གི་ཁ་ཐུག་ལས་ཀྱི་ཏེ་ལཱ་འབད་ཐངས་ཀྱི་རིམ་པ་ག་དེ་སྦེ་ག་གཞན་འདི་ཕར་སྦེ་བཞག། ཐ་ན་ཏེ་ང་བཅས་ར་ནཱ་ཆུ་ཕོརཔ་གང་ལས་ཀྱི་མ་འཐུང་སྟེ་ར་འབད་རུང་ཆུ་ཅིག་ར་འབད་རུང་ཡང་ཏེ་འདི་ང་བཅས་ར་རྒྱབ་སྐྱོར་འབད་མི་ཆ་རོགས་ཏེ་མར་ཡིག་ཚང་ནང་ལུ་ལས་བྱེདཔ་ཚུ་གི་ཁ་ཐུག་ལས་སྦེ་ང་བཅས་གདོང་ཁར་བཀལ་ཏེ་གི་སྦེ་དེ་སྦེ་འབད་དགོ་ལགས། ཨ་ནི་སྦེ་འབདཝ་ད་ལུ་ཏེ་མི་གཅིག་གིས་འབད་ཚུགས་པའི་གི་ལཱ་མེནམ་ལས་བརྟེན་ཏེ་ག་ཅི་ར་འབད་རུང་ང་བཅས་ར་རྟེན་འབྲེལ་འདི་ལུ་རག་ལས་དགོ། ཨ་ནི་འབདཝ་ལས་ཏེ་གཅིག་དང་གཅིག་ལུ་བརྟེན་ཏེ་གི་སྦེ་ཏེ་འབད་འབདཝ་གི་ལཱ་འབདཝ་ལས་བརྟེན་ཏེ་གི་སྦེ་ཏེ་ད་ལྟོ་ཚུན་ཚོད་ཏེ་ང་བཅས་ཀྱིས་ཏེ་འདི་ང་བཅས་ར་གི་ལྕོགས་གྲུབ་ལུ་བརྟེན་ཐོབ་ཅི་ཟེར་དེ་སྦེ་མནོ་བསམ་བཏང་བཏངམ་མེན། ད་ལས་ཕར་ར་འབད་རུང་ང་བཅས་ར་ཆ་རོགས་ཚུ་ལུ་བཀའ་དྲིན་བསམ་སྟེ་ང་བཅས་ཀྱི་སེམས་ཁ་ལས་ཡལ་ར་མེད་ཟེར་ཞུ་ནི་ལགས། ད་འདི་གུ་ཁ་སྐོང་ད་ང་ར་གིས་ཞུ་མ་ཚུགསཔ་འདྲཝ་ཅིག་འབད་བ་ཅིན་ཆ་རོགས་ཚུ་གི་ཁ་ཐུག་ལས་འདི་གུ་ཁ་སྐོང་རེ་ཞུ་ནི་ཡོདཔ་འོང་ལགས། འཆི་མེད་ཁྱོད་ར་ཁ་སྐོང་ཞུ་ནི་ཡོད་པ་ཅིན་ལགས། ད་ད་ལྟོ་ཚེ་དབང་གིས་ཞུ་དོ་བཟུམ་ར་ཨིན། ཏེ་ད་ང་བཅས་ཀྱིས་འདི་མི་གཅིག་གདོང་ཁར་ཐོན་མི་འདི་ཏེ་ག་ར་གིས་རྒྱང་མཐོང་ནང་ལུ་ཏེ་གཟིགསཔ་ད་འདི་རྐྱངམ་གཅིག་འགན་ཁུར་འབག་སྟེ་གི་སྦེ་ཏེ་ད་ལས་རིམ་འདི་ཚུ་ངོ་རྐྱང་ད་གདོང་ཁར་ཐོན་མི་54་ཨིན་མས་ལགས། ཏེ་ང་74་རྐྱངམ་གཅིག་གིས་འགན་ཁུར་འབག་ཞིནམ་སྦེ་ག་ར་ཏེ་དེ་གིས་སྦེ་འབདཝ་འདྲས་མནོ་བའི་གི་ཏེ་ད་ཐུགས་བསམ་བཞེས་མི་འོང་ལ་ལུ་ཅིག་གིས། ཏེ་དེ་འབདཝ་ད་ལུ་ཏེ་རྩ་དང་པོ་ལས་མེན། ད་ལྟོ་ཚེ་དབང་གིས་ཞུ་དོ་བཟུམ་སྦེ་ཨིན་ལགས། ཏེ་ད་རེས་ཀྱི་གཟེངས་བསྟོད་ཀྱི་རྟགས་མ་འདི་ཏེ་དཔེར་ན་ཚལ་ལུ་གི་ཤམ་བཟུམ་ཅིག་རྡོག་མ་ཁམ་ཏོག་བཟུམ་ཅིག་འབད་བ་ཅིན་ག་ར་ལུ་ཏེ་དགོཔ་བྱིན་རུང་ཏེ་བྱིན་དུ་རུང་བ་ཅིག་ཨིན་ཞུ་ནི་ལགས། ཨིན་ར་འབད་ཞུ་རུང་ཏེ་དེ་གི་དོ་མེནམ་ལས་བརྟེན་ཏེ་སྦེ་ང་བཅས་ག་ར་ལུ་ཕུལ་མི་ཚུགས་པས། ཨིན་ར་འབད་ཞུ་རུང་ང་བཅས་ཀྱིས་ལེན་ཏེ་ཡོད་མི་འདི་ང་བཅས་ཀྱི་ཆ་རོགས་ཏེ་ད་རྒྱལ་ཡོངས་ཚོགས་སྡེ་གི་འབད་རུང་འདྲ་རྒྱལ་ཡོངས་ཚོགས་འདུ་གི་འབད་རུང་འདྲ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཆ་རོགས་ད་སྡེ་ཚན་རེ་རེ་ནང་ལུ་མི་14་15་དེ་རེ་ཏེ་གཅིག་ཁར་འགྱོ་དོ་ཡོད། དེ་གིས་མི་ཚད་ལགས། ད་ས་གོ་ནང་ལུ་ཕར་ལུ་མི་14་15་ཡོད་མི་འདི་གིས་ག་ར་གིས་ལས་རིམ་འདི་ཚུ་ད་བདེ་ཏོག་ཏོ་སྦེ་ཕུལ་ཚུགས་ག་ཟེར་བ་ཅིན་ཕུལ་མི་ཚུགས། ཡིག་ཚང་ལྟེ་བ་ནང་ལུ་ང་བཅས་ཕར་ལས་ལས་རིམ་ཕུལ་བའི་སྐབས་སུ་ལུ་ནཱ་ལུ་འབྲེལ་ཡོད་བརྒྱུད་དེ་སྦེ་བཞུགས་མི་ལེ་ཤ་ཡོད། དེ་ལས་དེ་བཟུམ་སྦེ་འཛིན་སྐྱོང་མདོ་ཆེན་གྱིས་གཙོས་པའི་གི་ཏེ་དེ་ནང་ལུ་ཏེ་ད་ བཀའ་སློབ་གནང་མི་རྒྱབ་སྐྱོར་འབད་མི་ལེ་ཤ་ཡོད་ལགས། ད་དེ་ཚུ་གིས་ཏེ་ང་བཅས་ལུ་རྒྱབ་སྐྱོར་དང་དེ་ཚུ་མ་ཐུབ་ཐུབ་ར་གནང་མི་ལས་བརྟེན་ཏེ་གིས་སྦེ་ད་རེས་ང་བཅས་ཀྱིས་དེ་བཟུམ་གྱི་ངོས་ལེན་གྱི་རྟགས་མ་ཐོབ་མི་འདི་དེ་ལས་བརྟེན་ཏེ་སྦེ་ཨིན། དེ་འབདཝ་ལས་བརྟེན་ཏེ་སྦེ་རང་རྐྱང་གིས་ཏེ་འགན་ཁུར་འབག་སྟེ་གིས་སྦེ་རང་རྐྱང་གིས་གདོང་ཁར་ཐོན་ཏེ་གིས་སྦེ་ཏེ་འབད་འབདཝ་གི་གྲུབ་འབྲས་ཅིག་རྩ་དང་པོ་ལས་མེན་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། མགུ་ས་བཏུབ་པའི་ཅ་ལ་འདྲཝ་ཅིག་འབད་བ་ཅིན་མགུ་ས་བཏུབ་པའི་གི་ཏེ་ད་རྒྱུ་ཆས་འདྲཝ་ཅིག་འབད་བ་ཅིན་ག་ར་ལུ་དགོ་དེ་སྦེ་ཕུལ་ནི་ཨིན་ཞུ་ནི་ལགས། ག་ར་ལུ་འོས་འབབ་ཡོད། དེ་འབདཝ་ད་ལུ་ཏེ་ད་རེས་ཀྱི་འདི་ཏེ་དེ་སྦེ་མགུ་འབག་བཏུབ་པའི་གི་མགུ་ས་བཏུབ་པའི་ཅ་ལ་ཅིག་མེནམ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་ཞུ་སྟེ་ཡོད་དེ་ར་འབད་ཞུ་རུང་མ་པ་ཆ་རོགས་འདི་ཚུ་གིས་ཐུགས་མི་ཕམ་ལགས། ཆ་རོགས་འདི་ཚུ་ག་ར་གིས་ཏེ་ང་བཅས་དེ་ཚེ་ང་བཅས་ཀྱིས་དེ་བཟུམ་གྱི་རྟགས་མ་ཐོབ་པའི་སྒང་ལས་ངེ་རང་གིས་ཏེ་ད་བཀྲིས་བདེ་ལེགས་ཕུལ་མི་ལེ་ཤ་ར་ཐོན་ཡི་ལགས། དེ་འབདཝ་ལས་བརྟེན་ཏེ་སྦེ་ཁོང་ཆ་ཁྱབ་ཀྱིས་ཏེ་ང་བཅས་ཀྱིས་ཐོབ་ཅི་ཟེར་ཁོང་ལཱ་འབད་མི་ཁོང་ཨིན། ཏེ་འགན་ཁུར་ཁོང་གིས་འདྲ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 ་འབག་སྟེ་འབད་རུང་ཏེ་ད་རེས་རྟགས་མ་འདི་ང་བཅས་ཀྱིས་ཐོབ་ཅི་ནུག་མནོ་སྟེ་སྦེ་ཏེ་མིག་ཏོ་ཚ་ཏེ་ངལ་མ་ར་མི་ག་ཡང་མེད་ལགས། ཁོང་ར་ཁ་ཐུག་ལས་ཏེ་ག་ར་གིས་ངལ་རངས་བསྐྱེད་དེ་སྦེ་ར་བཀྲིས་བདེ་ལེགས་ཟེར་དེ་སྦེ་ར་ཏེ་ང་བཅས་ལུ་ཏེ་ཐོབ་པའི་ཉིནམ་ལས་འགོ་བཙུགས་སྦེ་དེ་སྦེ་འབད་མི་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་ག་ར་ཏེ་ད་སེམས་མཐུན་བློ་མཐུན་ཏེ་གིས་སྦེ་ཡོདཔ་ལས་བརྟེན་ཏེ་སྦེ་ཏེ་ད་རེས་ང་བཅས་ཀྱིས་དེ་བཟུམ་གྱི་གོ་སྐབས་ཐོབ་མི་འདི་དེ་འོང་། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ད་ཅི་གོང་ལས་ཚེ་དབང་གིས་ཞུ་དོ་བཟུམ་དང་ད་ང་ར་གིས་ཞུ་དོ་བཟུམ་སྦེ་ར་ཨིན། ཏེ་ད་རེས་ཀྱི་འདི་སྤྱི་མཐུན་ལས་གྲུབ་པའི་གི་ཏེ་ད་རྟགས་མ་ཅིག་ཨིན་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་ལ་ལུ་ཅིག་ང་བཅས་2008་ལས་ད་ལྟོ་ཚུན་ཚོད་འབདཝ་ད་ལུ་ཏེ་དགོངས་ཞུ་འབད་དེ་ཡར་སོ་ཡི་ལགས། ཏེ་ལ་ལུ་ཅིག་རུང་ཚེ་ལས་འདས་ཏེ་སྦེ་ཡར་སོ་ཡི། ཏེ་ཚེ་ལས་འདས་ཏེ་སྦེ་འགྱོ་མི་ཚུ་ལུ་ང་བཅས་ཞུ་ཐབས་ག་ནི་ཡང་མིན་འདུག། ཏེ་ལ་ལུ་ཅིག་ང་བཅས་ལུ་རྒྱབ་སྐྱོར་མ་ཐུབ་ཐུབ་སྦེ་འབད་དེ་ཡོད་མི་ལ་ལུ་ཅིག་ཏེ་ཡིག་ཚང་དེ་ནང་ལས་ཏེ་དགོངས་ཞུ་འབད་དེ་སྦེ་ཡར་སོ་ཡི། ཏེ་དགོངས་ཞུ་འབད་དེ་སྦེ་འགྱོ་མི་ཚུ་ལུ་ཏེ་ད་རེས་ང་བཅས་ཀྱིས་དམིགས་བསལ་གྱིས་ཏེ་ནཱ་ལས་འཛིན་འདི་ནང་མ་བཞུགས་པ་ཅིན་ལུ་དགོངས་ཞུ་འབད་དེ་སྦེ་བྱོན་སོང་སྟེ་འབད་རུང་ཏེ་ཁོང་གི་ཁ་ཐུག་ལས་ང་བཅས་ལུ་ཏེ་དེ་བཟུམ་གྱི་གྲོགས་རམ་འབད་དེ་སྦེ་ད་རེས་ང་བཅས་ས་གོ་དེམ་ཅིག་ནང་ལུ་ཏེ་བསྐྱལ་གནང་མི་འདི་ལུ་དགོངས་ཞུ་འབད་བྱོན་མི་ཚུ་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། དེ་ལས་དེ་བཟུམ་སྦེ་ཏེ་ལ་ལུ་ཅིག་ཡིག་ཚང་ལྟེ་བ་དེ་ནང་ར་ཡོད། ཏེ་དེ་ཚུ་ལུ་ང་བཅས་ཁ་ཐུག་ལས་ཁོང་ལུ་གནམ་མེད་ས་མེད་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཞུ་ནི་ལགས། རང་གཅིག་གིས་ཐོབ་ཐོབ་རྩ་དང་པོ་ལས་མེན། གདོང་ཁར་ཐོན་མི་འདི་ང་བཅས་གཞི་རྒྱབ་ཁ་ལས་ཏེ་ད་ལྷབ་མི་ལེ་ཤ་ར་ཡོད་ལགས། རྒྱབ་ཁ་ལས་འཕྲུལ་ཆས་ཀྱི་ལག་ལེན་འཐབ་མི་སྒྲ་བཟུང་མི་དེ་ལས་དེ་བཟུམ་སྦེ་པར་བཏབ་མི་ཞུན་དག་འབད་མི་འབདཝ་ད་ལུ་ཏེ་འདྲ་མི་འདྲ་སྣ་ཚོགས་ལེ་ཤ་ཡོད། དེ་ཚུ་ག་ར་ལུ་བཀའ་དྲིན་ཆེ། དཔེ་སྦེ་ཞུ་དོ་ཅིག་འབད་བ་ཅིན་ང་བཅས་རྫོང་ཁག་ནང་ཕར་ལུ་དེ་བཟུམ་གྱི་ལས་རིམ་འགོ་འདྲེན་འཐབ་པའི་སྐབས་སུ་ལུ་ཏེ་ལ་ལུ་ཅིག་ནང་ཕར་ལུ་ཏེ་ད་ས་གོ་ནང་བཞུགས་མི་ལ་ལུ་ཅིག་རྣམ་རྟོག་ལངམ་མས་ལགས། ཝའེ་ཁྱེད་ལས་རིམ་ཕུལཝ་ད་ལུ་མི་དེ་ཅིག་དགོཔ་ཨིན་ན་ཟེར། དེ་ཅིག་དགོཔ་ཡོད་ག་ཟེར། ཏེ་དེ་འབདཝ་ད་ལུ་ཨ་ནི་ཚུ་ག་ར་འགན་ཁུར་འདྲ་འདྲ་སྦེ་འབག་མི་ཨིན་ཞུ་ནི་ལགས། གདོང་ཁར་ཐོན་མི་འདི་ང་བཅས་ཨིན། དེ་འབདཝ་ད་ལུ་འགན་ཁུར་འདྲ་འདྲ་སྦེ་འབག་མི་ཙང་ཙ་འབདཝ་ལས་བརྟེན་ཏེ་སྦེ་ད་རུང་ས་གོ་ནང་བཞུགས་མི་ཚུ་གིས་ག་ར་ཧ་ལས་ནུག། དེ་བཟུམ་སྦེ་དཔེ་ལེགས་ཤོམ་ཅིག་ག་ཅི་ང་བཅས་ཀྱིས་བཞག་ཚུགས་ཅི་གོ་ཞུ་དོ་ཅིག་འབད་བ་ཅིན་ང་བཅས་སྡེ་ཚན་བཞི་ཆ་རའི་ཁ་ཐུག་ལས་ལགས། ས་གོ་ནང་ཕར་འགྱོ་སྟེ་སྦེ་འབད་བའི་སྐབས་སུ་ལུ་རྫོང་བདག་གིས་གཙོས་པའི་གི་བཙག་འཐུ་གི་འབྲི་འོག་འགྱོ་མི་ཁྲིམས་སྲུང་གི་འགོ་དཔོན་ག་ར་ངལ་རངས་ཅིག་དང་ང་བཅས་ཀྱིས་དཔེ་ལེགས་ཤོམ་ཅིག་སྟོན་ཚུགས་ཅི་ཞུ་ནི་ལགས། དཔེ་འདི་ག་ཅི་སྟོན་ཚུགས་ཅི་ཞུ་དོ་ཅིག་འབད་བ་ཅིན་ང་བཅས་ཀྱིས་འདི་ཨིང་སྐད་ནང་འབད་བ་ཅིན་ཊིམ་ཝརཀ་ཟེར་སླབ་མས་སྨོ་ལགས། ཏེ་ང་བཅས་ག་ར་མཉམ་རུབ་ཀྱི་ཐོག་ལས་འབད་དགོ་པའི་ལཱ་ཅིག་འབདཝ་ལས་བརྟེན་ཏེ་སྦེ་ས་གོ་ནང་ལྷོད་པའི་སྒང་ལས་ང་བཅས་ལས་རིམ་བཟོ་མི་ཨིན་ཟེར། ཁོ་འཕྲུལ་ཆས་ལག་ལེན་འཐབ་མི་ཨིན་ཟེར། ཁོ་སྒྲ་བཟུང་མི་ཨིན་ཟེར། ཁོ་པར་བཏབ་མི་ཨིན་ཟེར་མེན་པར་ཞིནམ་ལས་ག་ར་རབ་རུབ་བཏང་སྟེ་གིས་སྦེ་བཀྲམ་ནི་འདི་ཚུ་ཡང་ཡོད་ཚད་ཅིག་བཀྲམ། བསྡུ་ནི་ཚུ་ཡང་ཡོད་ཚད་ཅིག་བསྡུ་ཞིནམ་ལས་འབད་བའི་སྐབས་སུ་ལུ་ད་ཨ་ནི་ཚུ་ག་ར་ང་བཅས་ག་ར་གཅིག་ཁར་སྦེ་བསྡོམས་ཏེ་སྦེ་འབད་བའི་གི་ལཱ་ཅིག་ཨིན། ད་ཨ་ནི་བསྡོམས་ཏེ་གིས་སྦེ་སེམས་གཅིག་ཁར་མཐུན་ཏེ་སྦེ་འབད་བའི་གི་གྲུབ་འབྲས་འདི་ད་རེས་ང་བཅས་ཀྱིས་ཐོབ་སྟེ་ཡོད། ང་བཅས་ཐོབ་མི་འདི་ང་བཅས་རྐྱངམ་གཅིག་ཨིན་ཟེར་མ་རྩ་དང་པོ་ལས་མིན་ནུག་ལགས། ག་ར་ང་བཅས་ར་སྡེ་ཚན་ནང་ལུ་ལཱ་འབད་མི་དེ་ལས་ནཱ་ཡིག་ཚང་ལྟེ་བ་ནང་ལུ་ལཱ་འབད་མི་ག་ར་གིས་ད་མཉམ་རུབ་དང་རྒྱབ་སྐྱོར་ལས་བརྟེན་ཏེ་འབདཝ་ལས་བརྟེན་ཏེ་སྦེ་རང་རྐྱང་གིས་རྩ་དང་པོ་ལས་མེན། ག་ར་གིས་ཏེ་ད་སྤྱི་མཐུན་གྱི་བསོད་ནམས་ལས་ད་སྤྱི་མཐུན་གྱི་ཏེ་ད་ལཱ་གི་གྲུབ་འབྲས་ལས་བརྟེན་ཏེ་སྦེ་ཐོབ་ཐོབཔ་ཨིན་ཟེར་ངལ་རངས་དེ་སྦེ་ར་བསྐྱེད་དེ་སྦེ་ཡོད་ཞུ་ནི། ལགས་སོ་ལགས། ད་སློབ་དཔོན་ཀརྨ་ད་རྟགས་མ་འདི་ཅིག་གཙོ་བོ་ར་ད་བཙག་འཐུ་གི་བྱ་རིམ་འདི་གནམ་མེད་ས་མེད་ལེགས་ཤོམ་སྦེ་འགོ་འདྲེན་འཐབ་ཡོདཔ་ལས་བརྟེན་ཏེ་ཨིན་པས། ད་འདི་ནང་ལུ་ད་ཁྱོད་ར་ས་གནས་ཐེམ་ཐེ་ཁ་ལས་ཕར་འགྱོ་དགོ་པས། མི་ག་བཟུམ་ཅིག་ཁར་འབྲེལ་བ་འཐབ་དགོ་པས་འབད་བའི་སྒང་ལས་གདོང་ལེན་འདི་ཚུ་ག་དེ་སྦེ་ར་བྱུང་ཡི་གོ་ལགས། ད་འདི་ནང་ལུ། ལགས་སོ། ཤེས་རབ་བཀའ་དྲིན་ཆེ། ད་ལྟོ་གདོང་ལེན་གྱི་ཁ་ཐུག་ལས་མ་ཞུ་ཧེ་མ་གོ་སྐབས་ཆུང་ཀུ་ཅིག་ལེན་ཏེ་གིས་སྦེ་ད་ལྟོ་ནཱ་ནི་ལྟོ་ཚང་གསུམ་གྱི་ཏེ་ད་ཅི་ཁྱོད་ཀྱིས་བཀོད་མི་གི་དྲི་བ་འདི་ནང་ལུ་གོ་སྐབས་ཆུང་ཀུ་ཅིག་ལེན་ཏེ་གིས་སྦེ་ཏེ་ཞུ་དགོ་པས་ཟེར་ང་ར་ཏེ་ད་མནོ་བསམ་བཏང་སྟེ་གིས་སྦེ་ར་སྡོད་ཡི། ཏེ་ཨ་ནི་དུས་ཚོད་ཐུང་ཀུ་ཅིག་ལས་བརྒལ་མི་ལེན་ལགས། ག་ཅི་སྨོ་ཟེར་བ་ཅིན་མ་བཏུབ་བཏུབ་སྦེ་ད་ལྟོ་ཁོང་གསུམ་ཆ་འདི་གིས་སྦེ་ཞུ་སྟེ་ད་རེས་ཀྱི་རྒྱལ་ཡོངས་གཟེངས་བསྟོད་དངུལ་གྱི་རྟགས་མ་དེ་སྦེ་ཐོབ་མི་འདི་ང་བཅས་ར་གསུམ་གྱི་ལྕོགས་གྲུབ་ལུ་རྩ་དང་པོ་ལས་ར་མེན། ཆ་རོགས་ཚུ་གི་རྒྱབ་སྐྱོར་ལུ་བརྟེན་ཏེ་གིས་སྦེ་ཨིན་ཟེར་ཐད་རི་བ་རི་ཨིན་ལགས། འདི་ང་ར་ཁ་ཐུག་ལས་དེ་སྦེ་ར་མནོ་བསམ་བཏང་སྟེ་གིས་སྦེ་ཡོད། ད་ཨ་ནི་འབདཝ་ད་ད་ལྟོ་གོ་སྐབས་ཅིག་ལེན་དགོ་པས་ཟེར་ཞུ་མི་འདི་དང་པ་ཅིག་གིས་ཏེ་ང་བཅས་ར་ད་བརྡ་བརྒྱུད་ནང་ལུ་ཕྱག་ལཱ་གནང་མི་འབྲུག་རྒྱང་བསྒྲགས་ལས་འཛིན་ནང་ཕྱག་ལཱ་གནང་མི་རྐྱངམ་ཅིག་མེན་པར་ང་བཅས་རའི་རྒྱལ་ཁབ་ནང་ལུ་རྒྱལ་ཁབ་ཡར་རྒྱས་ཀྱི་གནས་ཚད་དང་འཁྲིལ་ཏེ་ད་བརྡ་བརྒྱུད་ག་དེམ་ཅིག་ཡོད་ལགས། འདི་ཚུ་ཡང་ག་ར་ཏེ་ད་ག་ར་ད་དམིགས་བསལ་ང་བཅས་རའི་གི་རྒྱང་བསྒྲགས་ལས་འཛིན་ནང་ཏེ་འཛིན་སྐྱོང་མདོ་ཆེན་འདི་གི་འོག་ལས་འཛིན་སྐྱོང་པ་ཡོངས་ཁྱབ་འཛིན་སྐྱོང་པ་འཛིན་སྐྱོང་པ་ཏེ་དེ་ལས་ང་བཅས་རའི་གི་མཉམ་རོགས་ག་ར་གིས་ཏེ་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་བརྡ་བརྒྱུད་ཡོངས་ལུ་ཐོབ་ཐོབ་བཟུམ་ཅིག་ཨིན་ཟེར་མི་འདི་ང་ར་ཁ་ཐུག་ལས་ཏེ་སེམས་ཀྱི་གཏིང་ལས་ར་མནོ་བསམ་ཡང་དེ་སྦེ་བཏང་སྟེ་གིས་སྦེ་ཡོད། ཏེ་དེ་ཨིན་དེ་སྦེ་ར་ཨིན་ཟེར་ཞུ་ནི་ལགས། ཏེ་དེ་གི་ནང་ལས་ཅིག་ ཏེ་ད་བཙག་འཐུ་དང་འབྲེལ་བའི་གི་ཏེ་དུས་ཚོད་འདི་ཁར་ལུ་ད་ཅི་ནཱ་ངེའི་ཆ་རོགས་ཚུ་གིས་ཞུ་དེས། ཏེ་ཕྱི་མི་གི་ཏེ་ད་མི་མ་བཏོནམ་ཙམ་ཅིག་ཡོདཔ་ཅིག་ག་ར་ཁོ་ར་གིས་གསལ་ཏོག་ཏོ་སྦེ་ར་ཞུ་དེས། ཏེ་ད་འདི་ང་རའི་ཁ་ཐུག་ལས་ཏེ་འདི་མ་ཞུ་བར་ཏེ་སེམས་ཀྱིས་ཨ་ཙི་ཙི་བཟོད་སྲན་ར་མ་ཚུགས། ད་ང་བཅས་བཙག་འཐུ་གི་འདི་ལས་རིམ་འདི་འགོ་འདྲེན་འཐབ་པའི་གི་སྐབས་ལུ་འགན་ཁག་གཙོ་བོ་འབག་སྟེ་གི་སྦེ་ཕྱག་ལཱ་གནང་འཛིན་སྐྱོང་གི་ཁ་ཐུག་ལས་མ་གནངམ་མེན། གནང་ཡི་ལགས། དེ་བ་ལྷགཔ་འབད་དེ་གི་སྦེ་ང་བཅས་ར་ག་ར་བ་ལྷགཔ་འབད་དེ་གི་སྦེ་ཏེ་ང་བཅས་རའི་གི་ཏེ་ལས་རིམ་བཀོད་ཁྱབ་འཇིགས་མེད་འཕྲིན་ལས་ཏེ་ད་རེས་ཁོ་ར་ཏེ་ད་གོ་སྐབས་སོ་སོ་ཅིག་ལེན་ཏེ་གི་སྦེ་འབད་ཞིནམ་ད་ནཱ་ལས་དགོངས་ཞུ་འདི་མ་འགྱོ། ཏེ་ཨིན་རུང་ལོ་ངོ་གཉིས་དེ་ཅིག་གི་རིང་ལུ་ཏེ་ཁོ་ར་ཏེ་ངལ་གསོ་ཅིག་ལེན་ཏེ་གི་སྦེ་འབད་ཞིནམ་ད་ཏེ་ཕྱིའི་རྒྱལ་ཁབ་ལུ་ཏེ་ད་གོ་སྐབས་ཅིག་ལེན་ཏེ་གི་སྦེ་སོང་སྟེ་གི་སྦེ་ཡོད། ཏེ་ཁོ་གིས་གནམ་མེད་ས་མེད་འདི་ནང་ལུ་ཏེ་ལཱ་འདི་བརྩོན་ཤུགས་བསྐྱེད་དེ་གི་སྦེ་ཏེ་རང་གི་ཏེ་ད་ཅི་ནཱ་བསོད་ནམས་ཀྱིས་ཞུ་དོ་བཟུམ་སྦེ་ཏེ་ཤ་ཞེན་གྱི་ཐོག་ལས་སྦེ་ཏེ་ཁྱིམ་ནང་གི་བཟའ་ཚང་ཨམ་སྲུ་ཨ་ལུ་གི་མནོ་བསམ་ཡང་མ་བཏང་པར་ཉལ་ནུག་མེད་པར་འདི་ལུ་བརྩོན་ཤུགས་བསྐྱེད་དེ་གི་སྦེ་ཁོ་གིས་ཕྱག་ལཱ་མཛད་ཅི། ཏེ་ག་གིས་མཛད་ཅི། མཛད་པའི་ནང་ལས་ཁོ་གིས་ཨ་ནི་སྦེ་མཛད་མི་འདི་ལུ་ཏེ་ང་བཅས་ག་ར་གི་ཁ་ཐུག་ལས་འདི་ལུ་ཏེ་ད་རེས་ཀྱི་རྟགས་མ་ང་བཅས་ཐོབ་མི་འདི་ཏེ་ཁོ་ལུ་ཐོབ་ཐོབ་བཟུམ་ཅིག་སྦེ་ར་ཨིན། ཏེ་དགོཔ་ཅིག་འབདན་ཏེ་ད་ཅི་ཕྱི་མི་གིས་སླབ་དོ་བཟུམ་སྦེ་ཨིན་པས། ཕུད་རྡོག་རེ་རེ་ལས་བརྒལ་མིན་འདུག། ཏེ་དགོ་ས་གི་དགོ་ནི་གི་ས་གོ་ཡང་མིན་འདུག། ཏེ་ད་ཡོདཔ་ཅིག་འདི་བཀྲུམ་སྟེ་གི་སྦེ་ར་ཕྱེ་བཟུམ་སྦེ་བཏང་བཏང་སྟེ་འབད་དེ་འབད་ས་ཅིག་རུང་ག་ལུ་ཡང་ཁྱབ་ཚུགས་པར་ལཱ་ཁག་འོང་ནི་ཨིན་པས། ད་ཨ་ནི་འབདཝ་ད་ཏེ་ཁོང་ཆ་ཁྱབ་ལུ་ཡང་ཐོབ་ཐོབ་བཟུམ་ཅིག་ར་ཨིན། ཏེ་ལྷག་པར་དུ་ཡང་ཏེ་འཇིགས་མེད་འཕྲིན་ལས་ཁོ་ར་ལུ་ཡང་ཐོབ་ཐོབ་བཟུམ་ཅིག་གི་ཏེ་ང་བཅས་ཁ་ཐུག་ལས་དེ་སྦེ་མནོ་བསམ་བཏང་དོ་ཟེར་ཞུ་ནི་སྦེ་ཨིན། ད་ཁྱོད་ཀྱི་དྲི་བ་འདི་ད་ཆ་རོགས་ཚུ་གིས་ཞུ་ནི་འོང་། ཏེ་ད་ང་བཅས་འདི་བཟུམ་མའི་གི་བཙག་འཐུ་དང་འབྲེལ་བའི་གི་སྐབས་འདི་ལུ་ཏེ་ད་གདོང་ལེན་ཚུ་ག་དེ་སྦེ་བྱུང་ཡི་ག་ཟེར། ད་འདི་ག་ར་གིས་མཁྱེན་ས་ལུ་ཨིན་ལགས། ཏེ་ཡོདཔ་ཅིག་ད་ཅི་ཕྱི་མི་དང་ཚེ་དབང་བསོད་ནམས་སྟོབས་རྒྱས་ཀྱི་ཁ་ཐུག་ལས་ཞུ་སྟེ། ང་བཅས་བཙག་འཐུ་དང་འབྲེལ་བའི་གི་ལས་རིམ་རྐྱངམ་ཅིག་མེན་པར་འབད་ཞིནམ་ལས་དུས་རྒྱུན་ང་བཅས་རའི་གི་ལས་རིམ་འདི་ཚུ་བཟོ་བར་འགྱོ་བའི་གི་སྐབས་འདི་ལུ་ད་ཅི་ཆ་རོགས་ཚུ་གིས་ཞུ་དོ་བཟུམ་སྦེ་སྡེ་ཚན་འབད་དེ་གི་སྦེ་དཔེར་ན་ལུ་ད་རིས་མར་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་གི་སྐབས་འདི་ལུ་ང་བཅས་ཀྱིས་མར་ལས་དངོས་མཐོང་གི་ལས་རིམ་ཕུལ་ནི་གི་དོན་ལས་རྐྱངམ་ཅིག་གིས་ར་མི་ག་དེམ་ཅིག་འགྱོཝ་མས་ལགས། ཡོདཔ་ཅིག་ཧ་ལམ་མི་ཁལ་གཉིས་ལྷགཔ་ཅིག་གི་རྩིས་ཨིན་པས། ཏེ་ད་ང་བཅས་ཀྱིས་ཨ་ནི་བཟུམ་སྦེ་སྡེ་ཚན་རེ་རེ་གི་ནང་ན་ལུ་ཡོདཔ་ཅིག་ཧ་ལམ་ཏེ་ད་ཁལ་གཅིག་ཟེར་བ་ཅིན་ཏེ་དྲག་སུ་ཅིག་ཨིན་པས། ཉུང་ཤོས་ང་བཅས་ཀྱིས་མི་13 14 15གི་འོག་འཇུག་འདི་ཏེ་སྡེ་ཚན་རེ་རེ་ནང་ལུ་ཨ་ནི་སྦེ་འགྱོ་དོ་ལགས། ད་ཨ་ནི་སྦེ་འགྱོ་བའི་གི་སྐབས་འདི་ལུ་ཏེ་འདི་ནང་ལུ་ཏེ་ད་མཉམ་འབྲེལ་གྱི་ཐོག་ལས་སྦེ་མི་གཅིག་གིས་འབད་དོ་བཟུམ་སྦེ་མི་གཅིག་གིས་མནོ་བསམ་བཏང་དོ་བཟུམ་སྦེ་ང་བཅས་ཀྱིས་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ལཱ་འདི་མི་མང་ལུ་གྲུབ་འབྲས་དེ་ཅིག་ཐོན་ཚུགས་པ་ལུ་ལཱ་ཁག་བཏང་འོང་ཟེར་ཞུ་ནི་སྦེ་ཨིན། ཏེ་གཙོ་བོ་ར་མི་གཅིག་གིས་འབད་དོ་བཟུམ་སྦེ་ག་ར་གིས་མཉམ་འབྲེལ་སེམས་མཐུན་གྱི་ཐོག་ལས་སྦེ་བློ་མཐུན་སེམས་མཐུན་གྱི་ཐོག་ལས་འབད་བ་ལས་བརྟེན་ཏེ་གིས་སྦེ་འབདཝ་མ་ད་ཟེར་སླབ་དོ་བཟུམ་སྦེ་ཏེ་ད་ང་བཅས་ཀྱི་ས་གོ་ནང་ལྷོདཔ་ཅིག་ཏེ་འདི་ཁྱོད་ཀྱི་འགན་ཁག་ཨིན་འདི་ཁྱོད་ཀྱི་ཨིན་ཟེར་མེན་པར་འབད་ཞིནམ་ལས་ག་ཅི་ར་འབད་དགོ་འདི་འབད་དེ་འབད་ཟེར་ཅི་རུང་ར་ག་གདོང་ཁར་ཚུད་མི་གིས་ཏེ་འདི་འདི་ར་ཅ་ར་ར་འབད་འགྱོ་ཡི་ག་ལགས། ང་བཅས་ལུ་སྟབས་མ་བདེཝ་ག་ནི་མ་ཐོན་པར་ཏེ་འདི་དེ་སྦེ་མ་ཐོན་མི་འདི་ང་བཅས་ར་དང་པ་ཅིག་ཁག་ཆེ་ཤོས་འདི་ར་མཐུན་ལམ་མཉམ་འབྲེལ་ཏེ་དེ་ལས་ག་ར་དང་གཅིག་ཁར་ལུ་ཏེ་འབྲེལ་བ་འདི་ཚུ་ལེགས་ཤོམ་སྦེ་བཞག། རྒྱབ་སྐྱོར་འབད་མི་ཆ་ཁྱབ་ཀྱི་ཁ་ཐུག་ལས་རྒྱབ་སྐྱོར་ཚུ་མ་ཐོབ་ཐོབ་སྦེ་གནངམ་ལས་བརྟེན་ཏེ་གིས་སྦེ་ཨ་ཙི་རེ་གི་ཐད་ཁར་འདི་ཏེ་ད་ང་བཅས་འཕྲུལ་ཆས་ཀྱི་དཀའ་ངལ་ཨ་ཙི་རེ་ཐོན་སྲིད་ལགས། འཕྲུལ་གྱི་ཅ་ལ་འབད་ཞིནམ་ལས་ཏེ་གཞན་མི་གནམ་མེད་ས་མེད་སྟབས་མ་བདེཝ་འདི་ཏེ་ད་ཆ་རོགས་ཚུ་འགྱོ་ས་གི་ས་གོ་ནང་ལུ་ཕར་ཏེ་ག་དེ་སྦེ་ཐོན་ཡི་ག་ང་གིས་ཞུ་ནི་མེད། ང་ར་འགྱོ་ས་གི་ས་གོ་ནང་ལུ་ཕར་འདི་དུམ་གྲ་རེ་འཕྲུལ་ཆས་ཀྱི་དཀའ་ངལ་རེ་མ་གཏོགས་ཅིག་པོ་ལུ་གཞན་འདི་སྟབས་མ་བདེཝ་འདི་ད་ལྟོ་ཚུན་ཚོད་ད་ང་ར་ལས་འཛིན་འདི་ནང་ཕྱག་ཞུ་སྟེ་ལོ་མ་ཧེ་ཚུན་ཅིག་ཡར་སོ་ཡི། ཏེ་ཨ་ཙི་རེ་མ་གཏོགས་ཅིག་པོ་ལུ་གཞན་གནམ་མེད་ས་མེད་ང་བཅས་ད་མི་མང་གི་ཁ་ཐུག་ལས་ད་ལྟོ་ཚུན་ཚོད་ང་བཅས་འབྲུག་རྒྱང་བསྒྲགས་ལས་འཛིན་རྐྱངམ་ཅིག་མེན་པར་ད་ཅི་ག་ར་ལུ་ཏེ་ད་མཐོང་སྣང་དང་ཡིད་ཆེས་དང་ངལ་རངས་འདི་ཚུ་བསྐྱེད་དེ་གིས་སྦེ་ར་སྡོད་ནུག། ཏེ་ད་ལྟོ་ར་འབད་དེ་འབད་ཟེར་ཅི་རུང་མི་མང་གིས་དེམ་ཅིག་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ་ང་བཅས་ལུ་སྟབས་མ་བདེཝ་འདི་ག་ནི་ཡང་མ་ཐོན་ཟེར་ཞུ་ནི་སྦེ། ལགས་སོ། ད་བསོད་ནམས་སྟོབས་རྒྱས། ཤེས་རབ་ད་ད་ལྟོ་ད་ནཱ་དྲི་བ་སོ་སོ་ཅིག་མ་བཀོད་པའི་ཧེ་མ་ལུ་ད་ལུ་སྐར་མའི་ཁ་སྐོང་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་ད་མ་གཞི་གི་ཏེ་ངེ་མཉམ་རོགས་གསུམ་ཆ་ར་གིས་ལེགས་ཤོམ་སྦེ་ར་མི་མང་ལུ་ཞུ་གནང་སྟེ་ཞུ་ནི་ལགས། ད་རུང་ལོགས་ཅིག་ཁ་ལས་དཀའ་ངལ་འདི་མ་པ་ར་མ་ཐོན་ག་ཟེར་བ་ཅིན་ཏེ་འདི་བདེན་པ་ཅིག་མི་འོང་ཟེར་ཞུ་ནི་ལགས། ཏེ་དཀའ་ངལ་དུམ་གྲ་རེ་ཐོན་སྲིད། ཏེ་ཅིག་འདི་ག་ཅི་སྨོ་ཟེར་བ་ཅིན་ཏེ་ཁོང་གསུམ་ཆ་ར་གིས་མི་མང་ལུ་ཞུ་དོ་བཟུམ་སྦེ་སྡེ་ཚན་འདི་ར་མང་དྲགས་འབདཝ་ད་ལུ་ཏེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་དགོཔ་འབདཝ་ད་ལུ་ཏེ་འདི་བདེན་ཟེར་ཞུ་ནི་ལགས། ཨིན་དེ་ག་ར་འབད་རུང་འདི་ཚུ་ག་ར་ང་བཅས་ར་ཡིག་ཚང་གཅིག་གི་ཏེ་ལས་བྱེདཔ་འདི་ཚུ་འབདཝ་ལས་བརྟེན་ཏེ་གིས་འདི་ནང་ལུ་གནམ་མེད་ས་མེད་སྟབས་བདེཝ་མ་བདེཝ་མི་ཐོན་པས་ཞུ་ནི་ལགས། ད་ལྟོ་ལུ་ཁག་ཆེ་ཤོས་ཅིག་འདི་ད་རང་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཕྱག་ཞུ་མི་ཅིག་ཨིན། ད་ང་བཅས་སྡེ་ཚན་ཨ་ནི་སྦེ་འོང་དོ། ང་བཅས་དེ་སྦེ་འབད་ནི་ཨིན་ཟེར་བ་ཙམ་ཅིག་གིས་ད་ང་བཅས་ཀྱི་གྲུབ་འབྲས་འདི་མཐའ་འཁྱོལ་ཅན་ཅིག་སྦེ་འབྱུང་ཚུགས་ག་ཟེར་བའི་གི་དྲི་བ་ཅིག་བཀོད་དགོཔ་འདུག་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་འགྱོ་ས་གི་རྫོང་ཁག་ཁལ་གཅིག་གི་རོགས་ཏེ་བཙག་འཐུ་གཙོ་འཛིན་མཉམ་འབྲེལ་གཙོ་འཛིན་རྫོང་བདག་རྫོང་རབ་ཏེ་དེ་བཟུམ་སྦེ་གི་བཙག་འཐུ་འགོ་དཔོན་བཙག་འཐུ་ཡིག་ཚང་ནང་ལཱ་འབད་མི་ངོས་ལེན་འགོ་དཔོན་ག་ར་གིས་མ་བཏུབ་བཏུབ་སྦེ་ལགས། ད་ ད་ང་བཅས་རྒྱང་བསྒྲགས་ལུ་ཡང་འགན་ཁུར་དང་འགན་འཁྲི་ཅིག་འདུག། དེ་བ་ལྷག་སྦེ་ཁོང་མི་གཅིག་གིས་ཏེ་ཕར་ཚུར་འགྱོ་སྟེ་གིས་ཏེ་བརྡ་སྤྲོད་དང་ཤེས་ཡོན་སྤེལ་བ་འདི་ཏེ་རྒྱང་བསྒྲགས་ཁ་ཐུག་ལས་ཚར་གཅིག། གཉིས་ཏེ་དེ་སྦེ་འབད་བ་ཏེ་འབྲུག་རྒྱལ་ཁབ་ཡོངས་ལུ་ཁྱབ་ཚུགས་པས་ཟེར་ཏེ་ཕན་ཐོགས་པས་ཟེར་ཁོང་གི་ཁ་ཐུག་ལས་མ་བཏུབ་བཏུབ་སྦེ་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ་ད་རེས་སྤྱི་མཐུན་བློ་མཐུན་གྱི་གྲུབ་འབྲས་འདི་འབྲུག་རྒྱང་བསྒྲགས་ལས་འཛིན་རྐྱངམ་གཅིག་གིས་མེན་ཟེར་ང་རའི་ཁ་ཐུག་ལས་ཡང་བསྐྱར་ཞུ་དགོ་མི་འདི་རོགས་རྫོང་ཁག་20གི་རྫོང་བདག་རྫོང་རབ་ཏེ་དེ་བཟུམ་མའི་གི་ཏེ་རོགས་ཁྲིམས་སྲུང་གི་ཁ་ཐུག་ལས་འབད་རུང་འདྲ་ཏེ་རྫོང་ཁག་གི་བཙག་འཐུ་ངོས་ལེན་འགོ་དཔོན་ག་ར་གིས་ཏེ་མ་བཏུབ་བཏུབ་སྦེ་གནང་མི་ལུ་བརྟེན་ཏེ་གིས་སྦེ་ཏེ་འདི་ཨིན་ཟེར་ཞུ་ནི་ལགས། ཏེ་དེ་ལས་ཅིག་ད་དུམ་གྲ་རེ་ད་མི་གིས་ད་དགའ་མི་གིས་ཡར་སླབ་འོང་མ་དགའ་མི་གིས་མར་ཡང་ཏེ་སླབ་མི་ཐོན་འོང་ཞུ་ནི་ལགས། ཅིག་ད་རྒྱལ་ཡོངས་ཚོགས་སྡེ་གི་གནས་སྟངས་ནང་ལུ་གནམ་མེད་ས་མེད་སྟབས་བདེཝ་མ་བདེཝ་གནམ་མེད་ས་མེད་མི་ཐོན་པས་ཞུ་ནི་ལགས། ད་ཚོགས་འདུ་གི་ཐད་ཁར་འབདཝ་ད་ག་ར་སྲིད་ཚོགས་ལས་བརྟེན་ཏེ་གིས་སྦེ་བྱུང་བའི་གི་ཏེ་འདེམས་ངོ་ཙང་ཙང་འབདཝ་ད་ལུ་འདེམས་ངོ་ལས་བརྟེན་ཏེ་གིས་རྒྱབ་སྐྱོར་པ་མང་སུ་ཅིག་སྦེ་ཐོན་འབདཝ་ད་ལུ་ད་དུམ་གྲ་རེ་གིས་ཏེ་འདི་ནང་ལུ་དགའ་མི་མ་དགའ་མི་ཐོན་མས། དེ་དང་བསྟུནམ་ད་ལུ་ཏེ་ང་བཅས་ཀྱིས་འཕྲལ་འཕྲལ་སྐབས་སྒྲིག་གཞི་དང་བསྟུན་ཏེ་གིས་སྦེ་ལག་ལེན་འཐབ་སྟེ་གིས་སྦེ་ཏེ་ཧ་ལམ་ཏེ་སྒྲིག་གཞི་དང་འཁྲིལ་ཏེ་གིས་ཏེ་བྱ་སྒོ་རིམ་པ་འདི་དམ་སུ་དམ་སུ་ཅིག་འབདཝ་ད་ལུ་འདི་ནང་ལུ་ཡང་དུམ་གྲ་རེ་ཁ་བཏང་མི་འདི་ཏེ་ཐོན་ཡི་ཐོན་ཡང་ཐོན་ཡི། ཏེ་འདི་ནང་ལུ་ཏེ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཐོན་ཡི་ཞུ་ནི་ལགས། དེ་ཡང་ཐོན་ཡང་ཐོན་དགོ་ཞུ་ནི་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ཚ་གྱང་ཡོད་པའི་གི་རྟགས་མཚན་ཨིན་མས། ཨ་ནི་འབདཝ་ད་ལུ་སྟབས་བདེཝ་མ་བདེཝ་དུམ་གྲ་རེ་ཏེ་ཐོན་མས། དེ་ལྟར་འབད་རུང་ཏེ་འདི་ཚུ་འདི་ཏེ་ང་བཅས་ཀྱིས་ཏེ་ཞག་དང་ཞག་ཁ་ལུ་ཏེ་ག་ར་ཏེ་ཞལ་འཆམ་བྱུང་སྟེ་གིས་སྦེ་ཏེ་སེལ་ཚུགས་པའི་གི་གནས་སྟངས་ཅིག་ཨིན་པ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་ཏེ་རྒྱབ་ཁར་བཅུག་སྟེ་གིས་སྦེ་ཏེ་ག་ར་གྲུབ་སྟེ་ཐོན་ཚུགས་པའི་ཏེ་དེ་ལས་བརྟེན་ཏེ་གིས་སྦེ་ཨིན་ཞུ་ནི་ལགས། ལགས་སོ། ད་ཚེ་དབང་ཁྱོད་ར་བཟུམ་ཅིག་འབད་བ་ཅིན་ལགས་ད་བཙག་འཐུ་གི་སྐབས་ལུ་ད་དགའ་མི་གིས་ཡར་སླབ་འོང་ཟེར་སླབ་མས། མ་དགའ་མི་གིས་མར་ཡང་སླབ་འོང་ཟེར། ད་འདི་ནང་ལུ་མི་སྡེ་བརྡ་བརྒྱུད་ནང་ལས་ཕར་འཕྲལ་འཕྲལ་རྩོད་དོན་འདི་ཚུ་འབད་བའི་གི་སྐབས་ལུ་ལགས་ད་ད་རིས་ནཱ་ལས་རིམ་བཟོ་མི་འདི་གིས་ད་སྲིད་དོན་ཚོགས་པ་འདི་གི་ཧོངས་ལས་འབདཝ་མས་ཟེར། ལ་ལུ་གིས་འདི་གི་ཧོངས་ལས་འབདཝ་མས་ཟེར་དེ་བཟུམ་སྦེ་སླབ་མི་ཐོན་མས་པ་ལགས། ད་ཁྱོད་ར་བཟུམ་ཅིག་འབད་བ་ཅིན་ད་མི་འདི་ཚུ་གིས་དེ་བཟུམ་གྱི་བསམ་འཆར་བཀོདཔ་ད་ལུ་ག་དེ་སྦེ་མནོ་བསམ་བཏང་ཡི་གོ་ལགས། ད་ལགས་སོ། བཀའ་དྲིན་ཆེ་ཟེར། གོང་མ་ཁྲི་ད་བསོད་ནམས་ལུ་སླབ་ནི་སྦེ་སྡོད་སྡོདཔ་ཨིན། ད་འདི་ཤེས་རབ་ལས་བསོད་ནམས་ཟེར་སླབ་ཡར་སོང་། མ་པ་ནཱ་ལས་ཕར་ད་ལན་འདི་ཚུ་དྲི་བ་ར་བཀོད་དེ་ལན་གནམ་མེད་ས་མེད་མ་ཕན་འདི་གིས་ལན་ལེགས་ཤོམ་སྦེ་ང་བཅས་ནཱ་ལས་ཕུལ་མི་ཚུགས་པས་ལགས། ཅིག་ད་ནཱ་བསོད་ནམས་ཀྱིས་སླབ་དོ་བཟུམ་སྦེ་ཨིན། ད་ང་བཅས་ར་མི་སྡེ་བརྡ་བརྒྱུད་དང་འདི་ཚུ་ནང་ལུ་འབདཝ་ད་ལུ་ད་ང་བཅས་ར་སྤྱིར་བཏང་བཙག་འཐུ་དང་འབྲེལ་བའི་གི་སྟབས་བདེཝ་མ་བདེཝ་ཟེརཝ་ད་ལུ་ད་ལྟོ་ནཱ་ངེའི་ཆ་རོགས་གཉིས་ཀྱིས་ད་ང་བཅས་ར་ལས་བརྟེན་པའི་གི་སྟབས་བདེཝ་མ་བདེཝ་གུ་ལྷོདཔ་ད་ལུ་ཏེ་ང་བཅས་ལཱ་འབད་མི་ཚུ་གི་ཁ་ཐུག་ལས་སྟབས་མ་བདེཝ་ག་ནི་ཡང་མེད་པས། ད་ལཱ་འདི་ཚུ་ད་ང་བཅས་ར་མ་བཏུབ་བཏུབ་སྦེ་ད་ང་བཅས་ར་ལས་བཅད་སོང་པ་ཅིན་ད་གྲུབ་འབྲས་ཅན་ཅིག་སྦེ་ར་ཡར་སོ་ཡི་ཟེར་ཞུ་ནི། དེ་ང་བཅས་ར་སྡེ་ཚན་གྱི་ཁ་ཐུག་ལས་སྦེ་ཏེ་སྡེ་ཚན་མཉམ་འབྲེལ་གྱི་ཐོག་ལས་ལཱ་འབད་འགྱོཝ་ད་ལུ་ད་ང་བཅས་ཀྱི་ཁ་ཐུག་ལས་སྟབས་མ་བདེཝ་ག་ནི་ཡང་མེད་པར་ལེགས་ཤོམ་སྦེ་འགྱོ་ཡི་ཟེར་མི་འདི་ད་ལྟོ་ཞུ་མི་འདི་ཅིག་ཨ་ནི་ཨིན་ལགས། ད་མི་སེར་ཚུ་གི་ཁ་ཐུག་ལས་ཀྱི་ང་བཅས་ར་མི་སྡེ་བརྡ་བརྒྱུད་དང་འབྲེལ་བའི་གི་དཀའ་ངལ་འདི་འདི་ག་ར་གིས་མཁྱེན་ས་དང་གཟིགས་ས་ཨིན་མས་ལགས། མི་སྡེ་བརྡ་བརྒྱུད་ནང་ལས་ཕར་ག་དེམ་ཅིག་ཡོད་ག། ད་འདི་གུ་ལྷོདཔ་ད་ལུ་ཏེ་ད་འདི་རེ་རེ་བཞིན་དུ་དཀའ་ངལ་འདུག་མནོ་འདི་ལུ་ལན་རྐྱབ་སྟེ་གིས་སྦེ་འདི་དང་འཁྲིལ་འཁྲིལ་གྱི་ཏེ་ང་བཅས་ར་གིས་གདོང་ལེན་འབད་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་གནམ་མཐོང་མི་གི་ལཱ་མེན་ཞུ་ནི་ལགས། ཏེ་ཁོང་ར་མི་སྡེ་གི་ནང་ལུ་སྟབས་བདེཝ་མ་བདེཝ་གི་ལོ་རྒྱུས་མས། ང་བཅས་མི་སྡེ་བརྡ་བརྒྱུད་དང་ཏེ་ང་བཅས་མེན་སི་ཊིམ་ད་ང་བཅས་ད་ནཱ་ས་གནས་ཀྱི་ད་བརྡ་བརྒྱུད་ངོ་མ་ཨིན་མས། ང་བཅས་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱི་མི་སྡེ་བརྡ་བརྒྱུད་དང་གཅིག་ཁར་འདྲན་འདྲ་སྦེ་ད་འདི་མཚན་ཉིད་རྐྱབ་ཨ་ནི་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱིས་ལཱ་འབདཝ་མེད་དེ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་འདི་ཁོང་ར་ལེབ་འབྲི་རུང་འབྲི་ཟོབ་འབྲི་རུང་འབྲི་རང་མི་ངོ་རང་སོ་སོ་གི་གནས་ཚུལ་གྱི་ཐོབ་དབང་ཡོད། ཁ་ཡི་རང་དབང་ཡོད། འདི་ཞུ་ནི་ནང་ལུ་ང་བཅས་ཀྱིས་བཀག་ཐབས་ར་མེད་ཤོ་ལགས། འདི་རང་གིས་ད་རང་བཟུམ་ཅིག་ཁྱོད་ཀྱིས་མ་བཏུབ་སྟེ་འབད་རུང་ད་ང་གིས་དགའ་མི་འདི་གཞན་མི་གིས་མི་དགའ་ལགས། ཨ་ནི་འབདཝ་ད་ལུ་དེ་ནང་ལུ་སྟབས་བདེཝ་མ་བདེཝ་གནས་སྟངས་འདི་ཐག་ཆོད། དེ་འབདཝ་ལས་ད་ང་བཅས་ར་ནཱ་ལས་འགྱོ་སྟེ་ལོ་རྒྱུས་འདི་ཚུ་མ་བཏུབ་བཏུབ་སྦེ་སླབ། ང་བཅས་ར་ནཱ་ཞལ་འཛོམས་ཚོགས་ཏེ་ད་ཅི་ནཱ་སློབ་དཔོན་ཀརྨ་གིས་ང་བཅས་ཀྱི་ད་ནཱ་ལས་ཀྱི་ང་བཅས་ར་བཀོད་ཁྱབ་འགོ་དཔོན་གྱི་ལོ་རྒྱུས་འདི་ཚུ་ད་ཞུ་སྟེ་འཇིགས་མེད་འཕྲིན་ལས་ཀྱིས་བློ་འདི་ཚུ་སླབ་འབདཝ་ད་ད་ང་བཅས་ར་ཆ་ཁྱབ་སྡེ་ཚན་ད་ང་བཅས་ར་ནཱ་ལས་བཀོད་ཁྱབ་ཀྱི་ཁ་ཐུག་ལས་འབད་རུང་ད་མི་སྡེ་བརྡ་བརྒྱུད་དང་གཅིག་ཁར་སྟབས་མ་བདེཝ་ཡོད་སྨ་རེ་ཟེར། ད་འདི་ཚུ་ང་བཅས་ཀྱིས་གདོང་ལེན་འབད་ཐབས་འབད་ནི་མི་འོང་ཟེར། འདི་ཚུ་དང་གཅིག་ཁར་ང་བཅས་ཀྱིས་ལན་རྐྱབ་སྟེ་གིས་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱིས་ལཱ་ངོ་མ་འདི་འབདཝ་མི་བདེན་ཟེར། དེ་འབདཝ་ལས་རང་གུ་ཕོག་མི་འགན་ཁུར་འདི་ར་འབག་ནི་མ་གཏོགས་ཅིག་དགའ་མི་གིས་ཡར་སླབ་རུང་སླབ་མ་དགའ་མི་མར་སླབ་རུང་སླབ་འདི་ཁོང་གི་རང་དབང་ཨིན། འདི་ཁོང་ར་ལུ་འབད་བཅུག་དགོ། ང་བཅས་ར་གི་གདོང་ཁར་ཕོག་མི་འདི་ར་འབད་འགྱོ་ཟེར། ཏེ་ཕར་ལས་ཚུར་ག་དེ་སྦེ་སླབ་རུང་སླབ་རང་ནཱ་ལས་ཕར་ལན་མ་རྐྱབ་ཞིནམ་ལས་དེ་འབདཝ་ལས་འདི་སྟབས་མ་བདེ་བའི་གི་གནས་སྟངས་ཤར་དགོཔ་ར་མིན་ནུག་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་ར་བཟུམ་ཅིག་ལས་བཅད་སོངམ་འདྲཝ་ཅིག་འབད་བ་ཅིན་ཏེ་མ་པ་དང་པ་ཅིག་ལུ་ང་གིས་ཨ་ནི་གི་དུས་ཚོད་ནང་ལུ་ཏེ་མི་སྡེ་བརྡ་བརྒྱུད་ནང་ལུ་གནམ་མེད་ས་མེད་སྡོད་མ་སྟེར་ལགས། ཏེ་ང་བཅས་ར་ནཱ་འཛིན་སྐྱོང་གི་ཁ་ཐུག་ལས་ད་ང་བཅས་ར་ནཱ་འཛིན་སྐྱོང་གི་ཁ་ཐུག་ལས་འབད་རུང་འདྲ་ཡིག་ཚང་གི་བཀའ་རྒྱ་ར་འབད་རུང་ད་ལྟོ་ཚེ་དབང་དང་དུས་ཚོད་དེ་ཅིག་སྦེ་རྫོགས་སོང་། ད་ད་མ་གནས་ཚུལ་གྱི་བང་གི་རྒྱབ་ཁ་ལས་ང་བཅས་ལོག་སྟེ་ར་ཨ་ནི་ཅིག་མཇུག་བསྡུ་བཞག་གེ་ལགས། ད་ད་ལྟོ་ང་བཅས་ནཱ་འཛིན་སྐྱོང་གི་ཁ་ཐུག་ལས་འབད་རུང་བཀའ་རྒྱ་དེ་སྦེ་ར་ཨིན་ལགས། ད་ང་བཅས་མི་སྡེ་བརྡ་བརྒྱུད་ནང་ལས་ཕར་ཐ་ན་ཕར་སྦེ་བཞག་ད་ལའིཀ་ཟེར་མས་ལགས། རོགས་ཕར་ལས་ད་འདི་གི་གནས་སྟངས་ག་ཅི་བཟུམ་ཅིག་བྲིས་ཏེ་ར་འབད་རུང་དེ་ནང་ལུ་དགའ་མ་དགའ་གི་རྣམ་པ་ཅིག་ར་སྟོན་མ་ཆོགཔ་སྦེ་ཨ་ནི་སྦེ་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ཚུ་ང་བཅས་ཀྱིས་འབད་འབདཝ་ཡང་མེད། མ་འབདཝ་ལས་བརྟེན་ཏེ་གིས་སྦེ་སྟབས་མ་བདེ་བའི་གནས་སྟངས་འདི་མ་ཤར་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ད་ད་ཅི་གི་འཕྲོ་མཐུད་འདི་ལགས་ད་འཆི་མེད་ཁྱོད་ར་བཟུམ་ཅིག་ལུ་འབད་བ་ཅིན་ལགས་ད་ ང་བཅས་བརྡ་བརྒྱུད་འདི་གནམ་མེད་ས་མེད་ཁག་ཆེཝ་སྦེ་བཙུགས་མས་པ་ལགས། ད་བཙག་འཐུ་གི་སྐབས་ལུ་འདི་ད་དེ་བ་མངམ་སྦེ་ར་ཁག་ཆེ་ཤོས་བཟུམ་སྦེ་ར་མཐོངམ་མས་ལགས། འདི་ནང་ལུ་ད་བཙག་འཐུ་མ་འབད་བའི་གི་ཧེ་མ་དང་བཙག་འཐུ་འབད་ཚར་ཞིནམ་ལས་འདི་ཅོག་གཅིག་སྦེ་ར་ཁོང་གིས་བརྩི་མཐོང་དེ་སྦེ་ར་བསྐྱེད་འོང་མས་ག་ལགས། ད་སྲིད་དོན་ཚོགས་པ་འདི་ཚུ་གིས་འབད་བ་ཅིན་ལགས། ལགས། ཤེས་རབ་བཀའ་དྲིན་ཆེ། ད་ད་ལྟོ་གི་ནང་ལུ་ང་ར་གིས་གོ་སྐབས་ལེན་ཏེ་སྦེ་ད་ཚེ་དབང་གིས་ཨ་ཙི་མཇུག་བསྡུ་མ་ཚར་མི་འདི་ལུ་ང་ར་གིས་ཁ་སྐོང་སྦེ་ཞུ་ནི་ལགས། ད་མ་པ་ཅོག་ར་འཐདཔ་ར་ཞུ་ནི་མས། ནཱ་གི་བརྩི་སྐོང་འབད་ཐངས་དང་བརྩི་མཐོང་འབད་ཐངས་ཀྱི་ད་རིགས་བསྒྲེས་ཏེ་སྦེ་ར་ཏེ་ཞུ་ད་གེ། ད་གཅིག་འདི་ང་བཅས་ཀྱི་ཨ་ནི་ཡོངས་འབྲེལ་གྱི་ཐོག་ལས་སྦེ་ཏེ་བརྩི་བཀུར་དང་བརྩི་མཐོང་དེ་ནང་ལས་འབད་ནི་ཡོད་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ད་ཅི་གི་ཚེ་དབང་ལུ་ཞུ་མི་གི་དྲི་བ་འདི་ད་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཏེ་མི་གི་བསམ་འཆར་འདྲ་མིན་འདྲ་བཀོད་མི་དང་དེ་ཚུ་ཁ་ཐུག་ལས་སྦེ་ཏེ་ཁྱོད་ར་གིས་དྲི་བ་བཀོད། ཏེ་དེ་ལུ་ཁ་སྐོང་སྦེ་ཞུ་བ་ཅིན་ད་དེ་ལེགས་ཤོམ་ཨིན་ཞུ་ནི་ལགས། བསམ་འཆར་ལེགས་ཤོམ་བཀོད་མི་འདི་ཚུ་ལས་ང་བཅས་ཀྱིས་དཔའ་ཉམས་བསྐྱེད་ཞིནམ་ལས་ཏེ་ཨིན་ར་ཨིནམ་འདྲས་མནོ་སྟེ་སྦེ་ཏེ་ད་འབད་ནི་འདི་ཏེ་ང་བཅས་ག་ར་གིས་འབད་མ་འབད་འབད་དོ་ཡང་མི་རུང་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ལ་ལུ་གིས་རུང་ཏེ་ད་བསམ་འཆར་འདྲ་མིན་འདྲ་སྣ་ཚོགས་བཀོད་པའི་ནང་ལས་ཅིག་ལ་ལུ་གིས་ཏེ་རང་ལུ་ཨ་ཙི་ནོར་བ་འཛོལ་བ་ཡོད་དེ་གིས་སྦེ་བསམ་འཆར་བཀོད་པའི་སྐབས་སུ་དེ་ཚུ་ཡང་ངོས་ལེན་ཡོད་ཞུ་ནི་ལགས། ཏེ་དེ་ཚུ་ངོས་ལེན་མ་འབད་རུང་དེ་སྦེ་བཀོད་དགོ་མི་འདི་རྒྱུ་མཚན་ཅིག་ཡོད་དོ་འོང་མས་ལགས། ཡང་ན་རང་གི་གཟུགས་ཀྱི་རྣམ་འགྱུར་ཅིག་མ་བཏུབ་འོང་། ཡང་ན་སླབ་ཐངས་བཅའ་ཐངས་ཅིག་མ་བཏུབ་འོང་། ཡང་ན་ཕར་ལས་ཀྱི་གཟིགས་མི་འདི་ཚུ་གིས་ཏེ་སྤྱན་ཁ་ལུ་ཏེ་ད་མ་ཚུདཔ་ཅིག་ཡོད་དོ་འོང་། ཨ་ནི་འབདཝ་ལས་བརྟེན་ཏེ་སྦེ་དེ་ཚུ་ཡང་རང་གིས་ལེགས་ཤོམ་སྦེ་ངོས་ལེན་འབད་ཞིནམ་ལས་ཡར་སོངམ་འདྲཝ་ཅིག་འབད་བ་ཅིན་ཤུལ་མ་གི་ནང་ལུ་བཅོས་ཁ་རྐྱབ་ནི་དང་དེ་ཚུ་ལུ་ཁེ་ཕན་ཡོད་ཞུ་ནི་ལགས། ད་ངེའི་ཆ་རོགས་ཚུ་གིས་དེ་སྦེ་ར་མཛདཔ་མས། ང་རའི་ཁ་ཐུག་ལས་འབད་རུང་ང་གིས་ལས་རིམ་མ་ཕུལ་གྱི་སྔ་གོང་ལས་འབད་རུང་ད་ག་ཅི་ར་འབད་རུང་ཅིག་རུང་དེ་རུང་ཤེསཔ་མཐོངམ་ཚུ་ལུ་ཝའི་ང་གིས་འཛོལ་མས་ག་མི་འཛོལ་ག་ཁྱེད་ཀྱིས་གསུང་གནང་ཟེར། ཏེ་ལ་ལུ་གིས་རུང་བརྒྱུད་འཕྲིན་འདི་ཚུ་ནང་འགྲུལ་འཕྲིན་འདི་ཚུ་ནང་དེ་སྦེ་ཚ་གྱང་བཤད་མི་ཡོད་ལགས། ཝའི་ཁྱོད་ཁ་ཐུག་ལས་ཨ་ནི་སྦེ་འཛོལ་དེས་སྨ་རེ་བཅོས་ཁ་རྐྱབ་ཟེར། ཏེ་ལ་ལུ་གིས་ཝའི་ཁྱོད་ལེགས་ཤོམ་སྦེ་འབད་དེས་སྨ་རེ་ཟེར། ཨ་ནི་གསུངམ་ཡོད། ཨ་ནི་ཚུ་ལུ་ལེགས་ཤོམ་སྦེ་འབད་དེས་ཟེར་གསུངམ་ཅིག་ཨའོ་དེ་གིས་བཏུབ་འདྲས་མནོ་སྟེ་སྦེ་ཏེ་ང་བཅས་སྡོད་ནི་མེད་ཞུ་ནི་ལགས། ད་དེ་ལས་ལྷག་སྦེ་ཏེ་ད་འབད་དགོཔ་འདི་ཁག་ཆེ། མི་མང་ཏེ་ད་མི་བཅུ་ཕྲག་བཅུ་ཕྲག་འབུམ་ཕྲག་གི་གདོང་ཁར་སྟོན་དགོ་པས། ཨ་ནི་འབདཝ་ད་ལུ་ཏེ་དེ་ཚུ་ཡང་རང་གིས་ངོས་ལེན་ལེགས་ཤོམ་སྦེ་ར་འབད་དེ་སྦེ་ཕྱག་ཞུ་ཡི། དེ་ལས་དེ་བཟུམ་སྦེ་མ་བཏུབ་པའི་བསམ་འཆར་བཀོད་དེ་ཡོད་པའི་སྐབས་སུ་ལུ་ཏེ་ད་ཏེ་ངལ་མ་རངས་མས་མནོ་བའི་གི་ཏེ་མནོ་བསམ་བཏང་ནི་མེན་པར་ཞིནམ་ལས་ཏེ་ད་རུང་མ་བཏུབ་པའི་བསམ་འཆར་བཀོད་མི་གི་རྒྱུ་མཚན་འདི་ག་ཅི་ལས་བརྟེན་ཏེ་ཨིན་ན་རང་གིས་ལེགས་ཤོམ་སྦེ་ཧ་གོ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་བཟུམ་སྦེ་མ་བཏུབ་མི་གི་བསམ་འཆར་བཀོད་མི་འདི་རང་ལུ་འཛོལ་བ་ཅིག་ཡོད་དོ་འོང་མས་ལགས། ཨ་ནི་འཛོལ་བ་འདི་ཧ་གོ་ཞིནམ་ལས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཕར་མ་བཏུབ་པའི་བསམ་འཆར་བཀོད་མི་མི་འདི་གིས་བཏུབ་སྦེ་འགྱོ་ནི་གི་གོ་སྐབས་བཟོ་ནི་འོས་འབབ་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་དེ་ཚུ་ང་བཅས་ག་ར་གིས་དེ་སྦེ་ར་འབད་དོ་འོང་། རང་ང་རའི་ཁ་ཐུག་ལས་འབད་རུང་ཏེ་དེ་སྦེ་ར་ཏེ་ད་ངོས་ལེན་འབད་དེ་སྦེ་ཏེ་དེ་སྦེ་འབད་དོ་ཞུ་ནི། དེ་ལས་ཅིག་བཙག་འཐུ་མ་རན་མི་སྐབས་དང་ཏེ་བཙག་འཐུ་འདི་མཇུག་བསྡུ་བའི་སྐབས་ཀྱི་ཏེ་ད་བརྩི་མཐོང་བསྐྱེད་ཐངས་ཀྱི་སྐོར་ལས་མས། ད་འདི་འདྲ་མིན་འདྲ་སྣ་ཚོགས་སྦེ་འདུག་ཞུ་ནི་ལགས། ད་ད་ཅི་ཚར་ཅིག་ང་གིས་དྲི་བ་ལས་རིམ་ཅིག་ནང་ལུ་ང་ར་གིས་དེ་སྦེ་ར་ཞུ་ཡི། ཏེ་བཙག་འཐུ་མ་རན་མི་སྐབས་དང་བཙག་འཐུ་མཇུག་བསྡུ་ཞིནམ་ལས་ཀྱི་ངོས་ལེན་འདི་ཨ་ཙི་ཙི་ཏེ་སོ་སོ་སྦེ་ཏེ་འགྱོ་དོ་བཟུམ་མའི་གི་ཚོར་སྣང་རེ་བྱུང་སྲིད། ག་ཅི་ཟེར་བ་ཅིན་ད་2008་ལས་འགོ་བཙུགས་ཏེ་སྦེ་2013་2018་འབདཝ་ད་ལུ་བཙག་འཐུ་རིམ་ཐེངས་གསུམ་གྱི་ནང་ལུ་ཏེ་ད་མི་མང་རྩོད་གླེང་གི་ལས་རིམ་དང་མི་མང་གྲོས་བསྡུར་གྱི་ལས་རིམ་གྱི་འགན་ཁུར་གཙོ་བོ་ཅིག་འབག་སྟེ་སྦེ་ཕྱག་ཞུ་མི་ཅིག་ང་ར་ཨིན་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཉམས་མྱོང་སྦོམ་སྦེ་ར་ཡོད། ཏེ་བཙག་འཐུ་འདི་མ་རན་མི་སྔ་གོང་ལས་འབད་བ་ཅིན་ཏེ་ད་ག་ར་ཨིན་ཏེ་འབད་ཞུ་རུང་ར་གུ་ར་ཨིན་ཏེ་འབད་ཞུ་རུང་ར་གནམ་མེད་ས་མེད་ངལ་རངས་ཡོད་ལགས། ཁྱེད་ཆ་ཁྱབ་ལཱ་རྩ་འགེངས་འབདཝ་མས་ཟེར། ཁྱེད་ཆ་ཁྱབ་གནམ་མེད་ས་མེད་འུ་སྡུག་པས་སྨ་རེ་ཟེར། ཐང་ཆད་པས་སྨ་རེ་ཟེར། ཏེ་གསུང་མི་ལེ་ཤ་ར་ཡོད། ཏེ་དེ་སྐབས་སུ་ཨིན་ར་ཨིནམ་འདྲས་མནོ་སྟེ་སྦེ་སྡོད་ཡི་ལགས། དེ་འབདཝ་ད་ལུ་ཏེ་བཙག་འཐུ་འདི་མཇུག་བསྡུ་སྦེ་འབད་བའི་སྒང་ལས་ཨ་ཙི་རེ་ཏེ་རང་གིས་ཏེ་ད་ལཱ་འདི་ཚུ་ནང་འབད་བའི་སྐབས་སུ་ཕྲང་སྟེ་ར་འབད་དགོ་པས། ཕྲང་སྟེ་འབད་བའི་སྐབས་སུ་ལུ་ཨ་ཙི་རེ་ཡར་དང་མར་ཕོག་དོ་འོང་ནི་མས་ལགས། ཏེ་ཕོག་པའི་སྐབས་སུ་ལས་ཏེ་ལེགས་ཤོམ་སྦེ་འབད་མི་འདི་ཚུ་ལུ་བསྟོད་བསྔགས་ཕུལ་ད་པ་ཅིན་དོ་རུང་ཧེང་སྐལ་ར་རྒྱབ་སྐྱོར་འབདཝ་མས་ལགས། གནམ་མེད་ས་མེད་ཁྱེད་རྩ་འགེངས་འབདཝ་མས་ཟེར། ག་དེམ་ཅིག་སྦེ་ཨ་ཙི་རེ་འཐུས་ཤོར་མི་འདི་ཚུ་ཡང་ང་བཅས་བརྡ་བརྒྱུད་ཀྱིས་སྟོན་དགོ་པས། བརྡ་བརྒྱུད་ཀྱིས་སྟོན་སྦེ་འབད་བའི་སྐབས་སུ་ལུ་ཨ་ཙི་རེ་དེ་ནང་ལུ་ཏེ་མ་བཏུབ་པའི་གི་ལོ་རྒྱུས་རེ་གསུངས་ད་འདྲཝ་ཅིག་འབད་བ་ཅིན་ཁྱོད་ཡར་གྱི་སྲིད་ཕྱོགས་ཀྱི་ཕྱོགས་འབདཝ་མས། མར་གྱི་སྲིད་ཕྱོགས་ཀྱི་ཕྱོགས་འབདཝ་མས་ཟེར་བའི་གི་ལོ་རྒྱུས་འདྲཝ་མ་འདྲཝ་རེ་བཤད་དེ་གིས་སྦེ་ཏེ་ད་ངོས་ལེན་འབད་ཐངས་ཀྱི་རིམ་པ་འདི་ད་ཨ་ཙི་རེ་ད་བཙག་འཐུ་འགོ་བཙུགསཔ་ད་ད་མཇུག་བསྡུཝ་ད་འདི་ད་ཁ་ཡར་དེ་སྦེ་འགྱོ་དོ་མེན་ན་མནོ་བའི་ཏེ་དོགས་པ་རེ་བཟོཝ་མས། ཏེ་ད་ཞུ་དོ་བཟུམ་སྦེ་ང་ར་གིས་ཁ་ཙ་ནི་མས་ཏེ་བསམ་འཆར་དེ་སྦེ་ར་བཀོད། ད་རེས་འབད་རུང་ཅོག་ར་འཐདཔ་སྦེ་ར་ཨིན། ཏེ་ངེའི་ཆ་རོགས་ཚུ་གིས་འབད་རུང་ད་ཁ་སྐོང་རེ་ཞུ་ནི་ཡོད་པ་ཅིན་ད་རང་རང་སོ་སོ་ངོས་ལེན་འབད་ཐངས་མ་འདྲཝ་མ་འདྲཝ་འོང་མས་ལགས། ང་ལུ་ངོས་ལེན་འབད་མི་འདི་སློབ་དཔོན་ཀརྨ་ལུ་སོ་སོ་སྦེ་ཡོད་དོ་འོང་། བསོད་ནམས་སྟོབས་རྒྱས་ལུ་སོ་སོ་སྦེ་ཡོད་དོ་འོང་། ཚེ་དབང་ལུ་སོ་སོ་སྦེ་ཡོད་དོ་འོང་། ཏེ་དེ་འབདཝ་ལས་ཏེ་ད་རུང་ང་ར་ཞུ་མི་ལུ་ང་ར་རྐྱངམ་གཅིག་ལུ་ངོས་ལེན་འབད་ཐངས་ཀྱི་ཏེ་ད་བསམ་འཆར་རྐྱངམ་གཅིག་ཞུ་ནི། ལགས། མ་པ་ད་འདི་ང་གནམ་མེད་ས་མེད་མི་ཞུ་ལགས། ད་བཅུད་བསྡུ་སྟེ་གིས་སྦེ་ཞུ་འདྲཝ་ཅིག་འབད་བ་ཅིན་ད་འདི་བཟུམ་སྦེ་ད་ང་བཅས་རྒྱང་བསྒྲགས་དང་རྒྱང་མཐོང་ནང་ལུ་ཏེ་དེ་ལས་བརྡ་བརྒྱུད་ནང་ལུ་ལཱ་འབད་མི་མ་ཧེ་ཟེར་ཅིག་ཡོད། ད་འདི་ཚུ་ང་བཅས་ར་ད་ལཱ་འབད་བའི་གི་སྐབས་འདི་ལུ་ཏེ་ད་ཨ་ནི་བཟུམ་སྦེ་ཏེ་ད་མི་གིས་ད་ཕུ་ཡར་ཨིན་པས་ལོ། ད་མར་ཨིན་པས་ལོ། ཕར་ཕྱོགས་བཟུང་པས་ལོ། འདི་མེན་མི་འདི་ཨིན་པས་བཟོ་ད་ནུག་ལོ། ཨིན་མི་འདི་མེན་པས་བཟོ་ད་ནུག་ལོ་ཟེར་དེ་བཟུམ་མའི་གི་སྐྱོན་བརྗོད་མི་འདི་ཏེ་ལེ་ཤ་ཅིག་ར་དེ་སྦེ་ཏེ་ཐོན་ཐོན་དོ་ག་ར་གིས་མཁྱེན་ནི་ཟེར་ཞུ་ནི། ཏེ་འདི་དེ་སྦེ་སྐྱོན་བརྗོད་ད་བརྗོད་དེ་གིས་སྦེ་ ཏེ་ད་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་ཏེ་ད་འདི་ནང་ལུ་ཏེ་རང་གི་བསམ་འཆར་འདྲ་མི་འདྲ་དེ་སྦེ་བཀོད་འབད་མི་འདི་ནང་ལུ་ཏེ་ཆ་རོགས་གསུམ་གྱིས་ད་ཅི་ཞུ་དོ་བཟུམ་སྦེ་ཨིན་པས། དེ་འཕྲོ་ལས་ར་ངོས་ལེན་འབད་དེ་གིས་སྦེ་འདི་དེ་སྦེ་མེན། འདི་ག་ཏེ་དེ་སྦེ་ཟེར་དེ་གི་དོགས་སེལ་ནཱ་ལས་ཕར་ཐད་ཀར་ང་བཅས་ཀྱིས་གདོང་ལེན་འབད་དེ་གིས་སྦེ་བཀོད་དཔ་འདྲཝ་ཅིག་འབད་བ་ཅིན་འདི་མཇུག་བསྡུ་ཚུགས་པའི་གི་དུས་ཚོད་ཅིག་མེན་པས། འདི་ད་ཅི་ནཱ་ཆ་རོགས་ཚུ་གིས་ཞུ་དེས་ལགས། ད་ང་ར་བཟུམ་ཅིག་ར་འབད་དེ་འབད་ཟེར་ཅི་རུང་ར་ཨ་ནི་ང་བཅས་ར་མི་སྡེ་བརྡ་བརྒྱུད་ནང་ཨིན་རུང་ཏེ་དེ་ལས་གཅིག་གཅིག་ཟུར་ཁ་ལས་ཁ་བཏང་སྟེ་གིས་འབད་དེ་འབད་ཟེར་ཅི་རུང་ར་ཏེ་དབྱེ་བ་ཕྱེ་དགོ་པས་པ་ལགས། ལ་ལུ་ཅིག་རང་ལུ་ཤ་ཚ་ཧིང་ཚ་འབད་དེ་གིས་སྦེ་ཨའོ་ད་ཁོ་འདི་ཁོ་གིས་འཛོལ་དེས་སྨ་རེ། ཁོ་གིས་སླབ་མི་འདི་མེན་ཟེར་ཏེ་གིས་སྦེ་ཏེ་སྐྱོན་བཏགས་མི་ཅིག་ཡོད། ལ་ལུ་ཅིག་ཏེ་ད་འདི་དང་འདྲཝ་སྦེ་རང་གི་ཕམ་སྤུན་ཆ་ར་ཨིན་ཏེ་འབད་དེ་འབད་ཟེར་ཅི་རུང་ཏེ་འདི་ཚུ་གིས་ཏེ་ཤ་ཚ་སྟེ་གིས་སྦེ་ལ་ལུ་ཅིག་ཏེ་སྐྱོན་འདི་ག་དེ་སྦེ་བཏགསཔ་སྨོ་ཟེར་བ་ཅིན་ཉན་མ་རངས་པར་འབད་དེ་གིས་སྦེ་ཕར་ལུ་འདི་གིས་རོགས་ཨིན་མི་འདི་ཨིནམ་སྦེ་ར་སླབ་སྟེ་འབད་དེ་འབད་ཟེར་ཅི་རུང་འདི་ནང་ལུ་ཏེ་ཨ་ཙི་རེ་སྐྱོན་སློང་སྟེ་གིས་སྦེ་ཨ་ནི་སྦེ་ཨིན་པས་ཟེར་ཏེ་གིས་སྦེ་ཏེ་ག་དེ་སྦེ་ར་སླབ་སྟེ་འབད་དེ་འབད་ཟེར་ཅི་རུང་ར་འདི་ཚུ་གདོང་ལེན་འབད་ནི་མེན་པར་འབད་ཞིན་ན་རང་གི་ཁ་ཐུག་ལས་འདི་ཚུ་ཏེ་ད་ཤེསཔ་མ་ཤེསཔ་དང་མཐོང་མ་མཐོང་མི་གི་ཁྱད་པར་ཅིག་ཨིན་པས་ཟེར་ཏེ་གིས་སྦེ་ཏེ་རང་གི་དུག་བཟུམ་ཅིག་གི་མནོ་བསམ་མ་བཏང་པར་འབད་ཞིན་ན་སྨན་བཟུམ་ཅིག་གི་འདུ་ཤེས་རང་གིས་བསྐྱེད་དེ་གིས་སྦེ་ཁྱད་མིན་འདུག། འདི་ཏེ་ཨིན་སྨོ། ཏེ་ད་མ་འཛོལ་ཏེ་འབད་དེ་འབད་ཟེར་ཅི་རུང་ཡང་ང་ར་གིས་འཛོལ་འཛོལ་འོང་ནི་མས་ཟེར་མི་ཅིག་རང་གིས་ཁས་ལེན་ཏེ་གིས་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་སྟབས་མ་བདེཝ་འདི་ག་ར་འདི་ནང་ཞི་ཡར་སོ་བས་པ་ལགས། ད་ཨ་ནི་འབད་བའི་སྒང་ལས་ཏེ་སེམས་ལུ་ཏེ་ཞི་བདེ་འདི་རང་བཞིན་གྱིས་འབྱུང་ནི་ཨིན་པས། ཏེ་འབྱུང་མི་སྐབས་དེ་ལས་དོ་རུང་ལཱ་འདི་ང་བཅས་ཀྱིས་ཏེ་ཚར་གཅིག་བ་ཚར་གཅིག་ཏེ་ད་ལེགས་ཤོམ་སྦེ་འགྱོ་ཚུགས་པའི་གི་ཏེ་ཕན་པ་ཡང་དེ་སྦེ་འོང་ནི་ཨིན་པས། དེ་མེན་པར་དེ་འཕྲོ་ལས་ར་མི་སྡེ་བརྡ་བརྒྱུད་ནང་ལུ་ང་བཅས་བརྡ་བརྒྱུད་ནང་ལུ་ལཱ་འབད་མི་ག་ར་འབད་རུང་དེ་བཟུམ་བཏང་མི་འདི་ད་གྱངས་ཁ་མི་ཆོད་ལགས། ད་ཨ་ནི་འབདཝ་ད་ཐད་ཀར་འདི་ནང་ལུ་གདོང་ལེན་འབད་དེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་གནམ་མཐོང་ཚུགས་པའི་གི་ལཱ་རྩ་དང་སྤུ་ལས་མེན་ཟེར་ང་རའི་ཁ་ཐུག་ལས་འབད་རུང་དེ་སྦེ་ར་ཨིན་ཟེར་ཞུ་ནི་ཨིན། ལགས། ད་བསམ་སྟོབས་ཀྱིས་ལགས་ང་བཅས་ར་ད་བརྡ་བརྒྱུད་ནང་ལཱ་འབད་མི་ཅིག་འབདཝ་ད་དྲི་བ་ག་བཟུམ་སྦེ་བཀོད་དགོཔ་ཐོནམ་མས་ལགས་ཁྲིག་ཁྲི། ད་འདི་ལྷག་པར་དུ་ད་བཙག་འཐུ་གི་སྐབས་ལུ་འདི་ད་དྲི་བ་ཡང་བཀོད་དགོཔ་ཐོནམ་མས་ཁྲིག་ཁྲི། ཚོགས་བརྡ་རེ་བཏང་དགོཔ་ཐོནམ་མས། ད་འདི་བཟུམ་འབདཝ་ད་ལུ་མི་འདི་ཚུ་གིས་ད་ལས་རིམ་འདི་ཚུ་ཚརཝ་ཅིག་ཁྱོད་ར་སྦེ་གསུང་འོང་པས། ད་འདི་ནང་ལུ་དགའཝ་མ་དགའཝ་བཤད་མི་རེ་ཐོནམ་མས་ག་ལགས་ད། བཀའ་དྲིན་ཆེ་ཤེས་རབ། ད་ཅི་དུམ་གྲ་ཅིག་ང་གིས་ལས་དྲི་བ་གི་ལན་འདི་ཐད་ཀར་དུ་མ་ཞུ་ཧེ་མ་ལུ་ཅིག་འདི་ད་ལྟོ་ངེའི་མཉམ་རོགས་ཚུ་གིས་ཞུ་དོ་བཟུམ་སྦེ་ད་ང་བཅས་ཀྱི་བཙག་འཐུ་འདི་ནང་ལུ་ད་དགའཝ་མ་དགའཝ་དང་ཏེ་འདི་ནང་ལུ་སྟབས་བདེ་མ་བདེཝ་གི་ལོ་རྒྱུས་འདི་དེ་སྦེ་ཞུ་དགོཔ་ཐོནམ་འབདཝ་ད་ལུ་ད་གཙོ་བོ་ཆེ་ཤོས་འདི་ད་ཁས་ལེན་མ་འབད་རུང་མ་བཏུབ་པས། ཏེ་ཁས་ལེན་འབད་དེ་འབད་རུང་མ་བཏུབ་པས། ད་ཨ་ནི་འབདཝ་ད་ལུ་ཏེ་ཁག་ཆེ་ཤོས་འདི་ག་དེ་སྦེ་ཨིན་མས་ཟེར་བ་ཅིན་ཏེ་ང་བཅས་ར་གི་ཅིག་གིས་སླབ་པའི་བློ་དང་འདྲ་ཡ་ལགས། ད་སླབ་ལུགས་གཅིག་ལུ་གོ་ལུགས་གཉིས། ཏེ་ད་ལྟ་ལུགས་གཅིག་ལུ་མཐོང་ལུགས་གཉིས་ཟེར་ཨ་ནི་འབདཝ་ད་ལུ་ད་འདི་མ་པ་དགའ་མི་གིས་ཡར་མ་དགའ་མི་གིས་མར་སླབ་མི་འདི་ཐོན་འོང་། ཨིན་དེ་གིས་འབད་རུང་ཏེ་འདི་ནང་ལུ་ཁག་ཆེ་ཤོས་ཅིག་ད་ཅི་ཡང་ཅིན་ང་གིས་གོང་ལུ་ཞུ་དོ་བཟུམ་སྦེ་ད་སྲིད་ལས་བརྟེན་ཏེ་གིས་སྦེ་བྱུང་འབདཝ་ད་ལུ་ཏེ་འདི་ཡང་ལོགས་ཅིག་ཁ་ལས་ཏེ་བཙག་འཐུ་ལས་བརྟེན་ཏེ་གིས་སྦེ་བཙག་འཐུ་གྲུབ་དགོཔ་འབདཝ་ད་ལུ་ཏེ་འདི་ནང་ལུ་ཏེ་ད་ཐད་ཀར་དུ་ད་འདི་ནང་ལུ་ཏེ་འཛོལ་བ་ཡོད་དེ་ར་འབད་རུང་འདྲ་མེད་དེ་ར་འབད་རུང་འདྲ་ད་སླབ་མི་ཡང་ཐོནམ་མས་ཞུ་ནི་ལགས། ད་ལ་ལུ་གིས་ཏེ་ཤ་ཚ་ཧིང་ཚ་གི་སྒོ་ལས་ར་ཏེ་རང་ཏེ་འཛོལ་བ་རེ་དུམ་གྲ་རེ་བྱུངམ་མས་ཟེར་བའི་གི་ལོ་རྒྱུས་སླབ་ཐོནམ་འབདཝ་ད་ལུ་ཏེ་འདི་ཅིག་གིས་ཏེ་ཡ་སྤྱི་ལོ་2018ཀྱི་ཏེ་སྤྱི་ཚོགས་གསུམ་པའི་གི་བཙག་འཐུ་འདི་ནང་ལུ་ད་ལེགས་ཤོམ་ཅིག་དང་ཏེ་དགའ་ཚོར་སྦོམ་སྐྱེ་དགོཔ་ཅིག་ག་ཅི་སྨོ་ཟེར་བ་ཅིན་ཐད་ཀར་དུ་ཞུ་དགོ་ལགས། ང་བཅས་ཀྱི་འབྲུག་གི་རྒྱང་བསྒྲགས་ལས་འཛིན་འདི་ནང་ལུ་ད་མི་རེ་རེ་གཉིས་ཀྱིས་ད་ང་བཅས་ཀྱི་འཛིན་སྐྱོང་མདོ་ཆེན་དང་ཏེ་འཛིན་སྐྱོང་པ་འདི་ཡོངས་ཁྱབ་འཛིན་སྐྱོང་པ་ཚུ་ལུ་ད་འགྲུལ་འཕྲིན་གྱི་ཐོག་ལས་ད་བློ་སླབ་མི་རེ་ཐོན་འོང་ག་ཏེ་ང་གིས་ད་ཐད་ཀར་ཞུ་ནི་མེད་ཞུ་ནི་ལགས། ཨིན་དེ་ག་ར་འབད་རུང་ཡིག་ཐོག་ལུ་བཀོད་དེ་གིས་སྦེ་ད་ཕྱག་གི་ད་ལས་རིམ་འགྲེལ་འཛིན་པ་ཚུ་གི་ཁ་ཐུག་ལས་ལས་རིམ་བཟོ་མི་ཚུ་གི་ཁ་ཐུག་ལས་དེ་སྦེ་འབདཝ་མས་དེ་སྦེ་བཅའཝ་མས་ཟེར་མི་གི་ཏེ་ཉོགས་བཤད་འདི་ཕུལ་དོ་ཅིག་ཡང་ཏེ་ཐོ་བཀོད་འབད་དེ་གིས་ཡོད་པའི་གི་ལོ་རྒྱུས་མ་གོ་འབདཝ་ད་ལུ་ཏེ་ག་ར་ཏེ་གཅིག་གིས་གཅིག་ལུ་ཏེ་ཧ་གོ་ཕུན་སུམ་ཚོགས་པའི་གི་ཏེ་གྲུབ་འབྲས་ཅིག་མེན་ན་ཟེར་དེ་སྦེ་ཞུ་ནི་ལགས། ད་ཐད་ཀར་ནཱ་གི་ད་དྲི་བ་གི་ལན་འདི་ཞུ་དོ་ཅིག་འབད་བ་ཅིན་ད་འདི་ད་ཅི་ང་གོང་ལུ་ཞུ་ཡི་ལགས། ད་སྲིད་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་འདེམས་ངོ་ཐོན་འདེམས་ངོ་ལས་བརྟེན་ཏེ་གིས་སྦེ་རྒྱབ་སྐྱོར་པ་འདི་མང་སུ་མང་སུ་ཐོན་འབད་བའི་སྒང་ལས་ད་ག་ར་ད་ང་གི་འདེམས་ངོ་གིས་ག་དེ་འབད་འོང་ག་ཟེར་ཏེ་ངེའི་རྒྱབ་སྐྱོར་པ་ཚུ་གིས་ག་དེ་འབད་འོང་ག་ཟེར་ངེའི་ཚོགས་པ་འདི་ག་དེ་འབད་འོང་ག་ཟེར་བའི་སྒང་ལས་ད་ང་བཅས་ར་གིས་ཧེ་མ་ལས་ད་བསྟུན་གྲོས་དང་ཞལ་འཛོམས་མ་ཧེ་ཟིབ་ཅིག་ཚོགས་ཏེ་གིས་སྦེ་ཏེ་སྒྲིག་གཞི་འདི་བཀའ་བསྒོ་གནང་བཀོད་དེ་གིས་སྦེ་ཏེ་ལག་ལེན་འཐབ་དགོ་པས། ཏེ་བཀའ་རྒྱ་བཟུམ་སྦེ་གི་ཡོདཔ་འབདཝ་ད་ལུ་དེ་དང་འཁྲིལ་ཏེ་གིས་སྦེ་ལག་ལེན་མ་འཐབ་འབད་བ་ཅིན་ཏེ་མ་བཏུབ་བཟུམ་ཅིག་སྦེ། ཏེ་ཡང་ཅིན་ད་ང་ལུ་ཐད་ཀར་དུ་ད་ནཱ་ལུ་ཞུ་བ་ཅིན་མང་ཤོས་ཅིག་གིས་ར་ད་ང་ལུ་སླབ་མི་ཐོན་ལགས། ང་ར་གི་ཕམ་སྤུན་ཆ་གིས་ཐོན་ཞུ་ནི་ལགས། ཁྱོད་ར་གི་མཉམ་རོགས་གཞན་མི་འདི་ཚུ་གིས་གནམ་མེད་ས་མེད་ལྷོད་ལྷོད་སྦེ་ད་ཏེ་ཧ་ལམ་མགུ་ཡངས་སུ་ཅིག་སྦེ་གི་ཏེ་དེ་སྦེ་གི་ཕྱག་ཞུ་ས་དེ་སྦེ་འགྱོཝ་མས་ཟེར། ཁྱོད་ར་ར་གནམ་མེད་ས་མེད་ཨིནམ་བཟུམ་སྦེ་ད་ཁྱོད་ར་ར་ཏེ་གནམ་མེད་ས་མེད་ལྟོ་མཐོ་དྲགས་བཟུམ་སྦེ་གི་ཏེ་དེ་བཟུམ་སྦེ་གི་དུམ་གྲ་ཅིག་ས་དྲགས་འགྱོཝ་མེན་ན་ཟེར་བའི་གི་སླབ་མི་ཐོན་འབདཝ་ད་ལུ་ཏེ་ང་གིས་ལེགས་ཤོམ་སྦེ་ར་ཁ་གསལ་ཏེ་གིས་སྦེ་ད་ཕམ་འབད་རུང་འདྲ་ཏེ་སྤུན་ཆ་འབད་རུང་ལྟ་རྟོག་ཚོགས་འབད་རུང་དེ་སྦེ་ར་ཞུ་ཞུ་ནི་ལགས། ང་བཅས་ཀྱིས་དེ་བཟུམ་སྦེ་གི་ལཱ་འདི་ འགོ་འདྲེན་འཐབ་པའི་གི་ནམ་དུས་ལུ་ད་ང་བཅས་ར་གི་འབྲེལ་འཛིན་པ་གི་འདི་ནང་ལུ་ཡང་སྒྲིག་གཞི་ལམ་ལུགས་ཅིག་ཡོད་ཟེར་ལགས། ད་སྒྲིག་གཞི་ལམ་ལུགས་འདི་ནང་ལུ་གཙོ་མི་གཙོ་ད་འབྲེལ་འཛིན་པ་འདི་ར་ཏེ་དུམ་གྲ་ཅིག་སྒྲིང་སྒྲིང་མེདཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་བཅའ་མར་གཏོགས་པའི་འདི་ཚུ་གིས་ག་དེ་སྦེ་མཛད་འོང་ག་རང་གིས་ཞུ་ནི་མེད་ཟེར། དེ་ལས་ལྷག་སྟེ་གིས་སྦེ་མར་ཏེ་སྤྱི་དོན་ཁང་ཚུ་ནང་ལུ་ལྟེམ་ལྟེམ་འདི་ག་ར་རྒྱབ་སྐྱོར་པ་ཚུ་ཨིནམ་ལུ་བརྟེན་ཏེ་གིས་སྦེ་འདི་ནང་ལས་ཏེ་ཨ་རུ་ཟང་ཟིང་ག་དེ་སྦེ་ཐོན་འོང་ག་ཡང་མི་ཤེས་ཟེར། ཨ་ནི་འབདཝ་ད་ལུ་ང་བཅས་ཀྱིས་དམིགས་གཏད་བསྐྱེད་མི་གི་མི་མང་གི་ལས་རིམ་དང་རྩེད་འགྲན་འདི་ཚུ་ཡང་གྲུབ་འབྲས་འདི་ཚུ་ག་དེ་སྦེ་ཐོན་ཚུགས་ག་ཟེར་མི་གི་འདི་ཚུ་ཡང་ཐུགས་བཞེད་གནང་དགོཔ་འདི་ཁག་ཆེ་ཟེར། ཨ་ནི་འབདཝ་ལུ་བརྟེན་ཏེ་གིས་སྦེ་སྒྲིག་གཞི་དང་འཁྲིལ་ཏེ་གིས་སྦེ་འབད་དཔ་འབད་བ་ཅིན་ཚར་གཅིག་འབད་བའི་སྒང་ལས་ཚར་གཉིས་ཚར་གཉིས་འབད་བའི་སྒང་ལས་གཞན་མི་གི་ས་ཁོངས་ནང་འགྱོ་བའི་སྒང་ལས་ག་ར་གིས་ཐད་རི་བ་རི་ཞུ་དགོ་ལགས། ད་ནཱ་ལུ་ཡང་ང་བཅས་ཀྱིས་ད་བསོད་ནམས་སྟོབས་རྒྱས་ཨིན་མས་སྨོ། ད་གཞན་མི་ནང་དེ་སྦེ་ཨིན་མས་སྨོ་ཟེར་སླབ་ནི་ལེ་ཤ་ཐོན་ཡི་ལགས། དེ་འབདཝ་ད་ལུ་འདི་ནང་ལུ་སྟབས་བདེ་མ་བདེཝ་ག་ནི་ཡང་མ་ཐོན་ཟེར་ཞུ་ནི་ལགས། ཧེང་སྐལ་ར་ཁོ་ཡང་ཏེ་ཧ་ལམ་ཅིག་སྒྲིང་ནང་ཚུད་པའི་གི་ལོ་རྒྱུས་དང་ཏེ་ཚ་གྱང་ཐེབས་འབག་སྟེ་གིས་སྦེ་ཏེ་ཕྱག་ཞུ་བའི་གི་ཏེ་ལེགས་སྐྱེས་ཀྱི་ཏེ་ལམ་ལུགས་ཏེ་བཏང་བཏངམ་མ་གཏོགས་ཏེ་ང་ར་གིས་ང་ར་ར་དེ་སྦེ་ཨིན་ང་ར་ར་ཏེ་མིང་གཏམ་ཐོན་དགོ་ཟེར་ཏེ་གིས་འབདཝ་རྩ་ལས་མེན། ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ད་ལོགས་སུ་ཁ་ལས་སྦེ་ཏེ་ང་ལུ་ཁྱོད་དེ་སྦེ་ཨིན་མས་དེ་སྦེ་ཨིན་མས་ལོ་ཟེར་སྦེ་ཉོགས་བཤད་བཀོད་མི་འདི་ཏེ་ཕུད་རྡོག་ཅིག་ཡང་མ་ཐོན། ཏེ་མཐའ་མཇུག་ཁར་འབདཝ་ད་ལུ་ག་ར་ད་བཙག་འཐུ་གི་རིམ་པ་མཇུག་བསྡུ་སྟེ་གྲུབ་འབྲས་ཐོན་ཏེ་གཞུང་ཡང་དབུ་བརྙེས་འབདཝ་ད་ལུ་ག་ར་གིས་ང་ལུ་ཏེ་ངལ་རངས་དང་ཡིད་ཆེས་བསྐྱེད་མི་ཙང་ཙང་མ་གཏོགས་ད་མ་པ་ནང་ཁ་ད་ནང་གི་སེམས་ལས་ག་དེ་སྦེ་ཨིན་ན་ང་གིས་ཞུ་ནི་མེད། ཕྱི་ཁ་ལས་ཏེ་ག་ར་གིས་ཧ་ཧ་ཧི་སྦེ་པ་ས་ཁྲ་ཡོད་སྨོ་ཁྱོད་འབདན་ཟེར་མི་སླབ་མི་མ་གཏོགས་ད་དེ་སྦེ་ར་མ་དགའཝ་དང་དེ་སྦེ་བསྐྱེད་མི་འདི་ཅིག་ཡང་མ་ཐོན་ཟེར་ཞུ་ནི་ལགས། ལགས་སོ། ད་ང་བཅས་ད་བཙག་འཐུ་ཐེངས་གསུམ་གསུམ་རེ་འགོ་འདྲེན་འཐབ་འབདཝ་ད་ལུ་ད་དུས་ཅི་གི་བཙག་འཐུ་གི་སྐབས་ལུ་ད་མི་མང་རྩེད་འགྲན་གྱི་འདི་ཨ་ཙི་མ་འདྲཝ་སྦེ་ཧེ་མ་དང་ཕྱདཔ་ད་ལུ་ད་མ་འདྲཝ་ཅིག་སྦེ་ར་འགོ་འདྲེན་འཐབ་ནུག་ཨིན། འདི་ནང་ལུ་ད་མི་འདི་ཚུ་གིས་བསམ་འཆར་ག་བཟུམ་ར་བཀོད་མས་གོ་ལགས། ད་མི་མང་རྩེད་འགྲན་འདི་ཧེ་མ་དང་ཕྱདཔ་ད་དྲགཔ་སྦེ་བཀོད་མས་གོ་ཡང་ཅིན་ཧེ་མ་གི་ར་བཏུབ་པས་ཟེར་དེ་སྦེ་བཀོད་གནངམ་མས་གོ་ལགས། ལགས་སོ། བཀའ་དྲིན་ཆེ། ད་ད་ལྟོ་ཤེས་རབ་ཤ་ར་གིས་ནཱ་ལས་སླབ་དོ་བཟུམ་སྦེ་ཨིན། ད་ང་བཅས་བཙག་འཐུ་རིམ་པ་གསུམ་གསུམ་དེ་རེ་ཏེ་ང་བཅས་ཀྱིས་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། དེ་ནང་ལུ་ཧེ་མ་ལས་ར་ཏེ་ང་བཅས་ཀྱིས་མི་མང་གི་ཏེ་རྩོད་འགྲན་གྱི་ལས་རིམ་ཚུ་འགོ་འདྲེན་འཐབ་ཅི། ད་ཧེ་མ་ང་བཅས་བཙག་འཐུ་འགོ་དང་པ་འབདཝ་ད་ཏེ་འདི་སྒང་ང་བཅས་ག་ཡང་ཉམས་མྱོང་མེད། ག་ར་ཏེ་ལཱ་སྦྱང་བ་འབད་དོ་བཟུམ་ཚར་ཅིག་སྦེ་ཏེ་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཀྱི་བཟོ་བཞག་མི་གི་སྒྲིག་གཞི་འདི་ག་ཨིན་མི་འདི་གུ་ཏེ་ང་བཅས་ར་གིས་འདི་ནང་ལུ་ཏེ་ཧ་ལམ་གྲོས་འཛིན་པ་བཟུམ་ཚར་ཅིག་སྦེ་ཏེ་འདི་ནང་ང་བཅས་ཀྱིས་ཏེ་གྲོས་འཛིན་པ་ཟེར་རུང་ཏེ་དུས་ཚོད་བཀག་མི་བཟུམ་ཅིག་སྦེ་ཏེ་ང་བཅས་ཀྱིས་ལས་རིམ་འདི་དེ་སྦེ་འགོ་འདྲེན་འཐབ་ཡར་སོ་ཡི། ཨིན་དེ་འབད་ཟེར་རུང་ཏེ་བཙག་འཐུ་འགོ་དང་པ་སྦེ་འབདཝ་ལས་བརྟེན་ཏེ་གིས་སྦེ་དུས་ཚོད་ཡང་རྐྱེན་བར་ཆད་ག་ནི་ཡང་མེད། སྟབས་མ་བདེཝ་ག་ནི་ཡང་མེད་པར་སྦེ་ལེགས་ཤོམ་སྦེ་ར་འགོ་འདྲེན་འཐབ་ཚུགས་ཅི་ཟེར་ཞུ་ནི་ཨིན་ལགས། དེ་ལས་བཙག་འཐུ་ཐེངས་གཉིས་པ་གུ་ལྷོད་ཅི། ཐེངས་གཉིས་པ་གུ་ལྷོདཔ་ད་ལུ་ཏེ་ང་བཅས་ཁ་ཐུག་ལས་བཙག་འཐུ་ལྷན་ཚོགས་ལུ་ཡང་བསྟུན་གྲོས་ཅིག་ཞུ། ད་ད་རེས་ཀྱི་འདི་ནང་ལུ་ཏེ་ང་བཅས་ཀྱི་བཙག་འཐུ་གི་སྒྲིག་གཞི་དང་འདི་ཚུ་གུ་ཏེ་ཨ་ཙི་རེ་འགྱུར་བཅོས་ཅིག་ད་གནམ་ལོ་2013གྱི་བཙག་འཐུ་འདི་གུ་འགྱུར་བཅོས་ཆུང་ཀུ་ཅིག་ཏེ་ང་བཅས་ཁ་ཐུག་ལས་དེ་སྦེ་འབདཝ་ད་ལུ་ད་འདི་སྒྲིག་གཞི་འདི་ཏེ་ང་བཅས་ཀྱིས་དཀྲོག་ཐག་མ་ཆོདཔ་སྦེ་ཏེ་རུང་མ་པ་ལས་ཏེ་ཁྲིམས་ལུགས་ནང་ར་དེ་སྦེ་ཚུད་དེ་འདུག། ཏེ་འདི་དཀྲོག་ཐག་མ་ཆོདཔ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་བཙག་འཐུ་གི་བྱ་སྒོ་གི་རིམ་པ་ཁོ་ར་གི་བཙག་འཐུ་གི་སྒྲིག་གཞི་འདི་ག་ཨིན་མི་འདི་དེ་སྦེ་བཞག་པའི་གི་ཁར་ལུ་ཏེ་ང་བཅས་ར་རྒྱང་བསྒྲགས་ཀྱི་ཁ་ཐུག་ལས་སྦེ་བཙག་འཐུ་འདི་མཇུག་བསྡུ་ཅིན་ཏེ་ང་བཅས་རྒྱང་བསྒྲགས་ལས་འཛིན་གྱི་ཏེ་དྲི་བ་དྲིས་ལན་གྱི་ལས་རིམ་ཅིག་དེ་སྦེ་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། དེ་སྦེ་འགོ་འདྲེན་འཐབ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་བཙག་འཐུ་གི་རིམ་པ་འདི་ཨ་རྟག་ག་ཨིནམ་སྦེ་ར་འབད་བ་ཅིན་ང་བཅས་འདི་ནང་དུས་ཚོད་བཀག་མི་བཟུམ་ཅིག་སྦེ་ང་བཅས་ར་གི་མནོ་མི་མི་སེར་གྱི་དོགས་པ་ཡོད་མི་གི་དྲི་བ་འདི་ཚུ་བཀོད་ནི་གི་གོ་སྐབས་མི་ཐོབ་པས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཨ་ནི་གོ་སྐབས་འདི་ལེན་ནི་གི་དོན་ལུ་སྦེ་ཏེ་ང་བཅས་ཀྱིས་བཙག་འཐུ་གི་རིམ་པ་འདི་མཇུག་བསྡུ་ཅིན་ཏེ་དྲི་བ་དྲིས་ལན་གྱི་རིམ་པ་འདི་དེ་སྦེ་འབད་དེ་གིས་སྦེ་འགྱོ་འབདཝ་ད་ལུ་ཏེ་འདི་ནང་ལུ་ང་བཅས་ཀྱིས་ངོས་ལེན་འདི་ཚུ་ལེགས་ཤོམ་སྦེ་ཐོབ། དེ་ལས་ང་བཅས་ར་གི་འདེམས་ངོ་འདི་ཚུ་དང་འབྲེལ་བ་ལེགས་ཤོམ་སྦེ་འཐབ་ཚུགས། རང་གིས་མནོ་མི་གི་དྲི་བ་འདི་ཚུ་བཀོད་ཚུགསཔ་སྦེ་ད་ནཱ་ལུ་འགྱུར་བཅོས་ཆུང་ཀུ་ཅིག་ཡར་སོ་ཡི་ཟེར་ཞུ་ནི་ལགས། ཏེ་ད་རེས་ཀྱི་ཏེ་ད་རིམ་པ་གསུམ་པ་གུ་ལྷོདཔ་མས་ལགས། ད་རེས་འབདཝ་ད་ལུ་ད་གནམ་ལོ་2018ཀྱི་བཙག་འཐུ་འདི་མས། དེ་གུ་ལྷོད་པའི་སྒང་ལས་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ད་ད་རེས་ཀྱི་འདི་ནང་ལུ་འགྱུར་བཅོས་རྐྱབ་དགོ་པས། ད་འགྱུར་བཅོས་རྐྱབ་ནི་ཨིན་པ་ཅིན་ང་བཅས་ར་གི་བསམ་འཆར་ཚུ་ག་དེ་སྦེ་ཡོད་གོ་ཟེར་ཏེ་ཁོང་ར་གིས་ཡར་ལས་བཀའ་གནངམ་ཐོནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ད་ཏེ་ད་ཅི་ནཱ་སློབ་དཔོན་ཀརྨ་གིས་ཞུ་དོ་བཟུམ་སྦེ་ང་བཅས་ཀྱི་འགོ་དཔོན་འདི་ཏེ་འཇིགས་མེད་འཕྲིན་ལས་ཀྱིས་འགོ་བཀལ་ཏེ་གིས་སྦེ་ཏེ་ང་བཅས་ཀྱི་ནང་ལས་ཏེ་སྡེ་ཚན་ཅིག་བཟོ། དེ་ལས་ཞིབ་འཚོལ་གྱི་སྡེ་ཚན་བཙུགས་ཏེ་གིས་སྦེ་དེ་ལས་འབདན་ཏེ་ང་བཅས་ཀྱི་ད་རེས་ཀྱི་སྒྲིག་གཞི་ལམ་ལུགས་འདི་ཚུ་གུ་ལོ་རྒྱུས་སླབ་སྟེ་གིས་སྦེ་ད་ང་བཅས་ཀྱི་བཙག་འཐུ་གི་རིམ་པ་ད་རེས་ཀྱི་གུ་ལྷོདཔ་ད་ལུ་ཏེ་ང་བཅས་རྒྱང་བསྒྲགས་ལས་འཛིན་ལུ་བཙག་འཐུ་ལྷན་ཚོགས་ལུ་ཟེར་དབྱེ་བ་སོ་སོ་མེན་པར་འབད་ཞིནམ་ལས་འདི་ག་ར་བཅུད་བསྡུ་ཞིནམ་ལས་སྦེ་ཏེ་ད་རེས་ཀྱི་འདི་ནང་ལུ་འབད་ད་གེ་ང་བཅས་ཀྱིས་ཟེར་ཏེ་ཡར་ལས་ཏེ་རོགས་བཙག་འཐུའི་ཁ་ཐུག་ལས་གནང་བ་དེ་སྦེ་གྲུབ། ཏེ་ང་བཅས་ཁ་ཐུག་ལས་ཏེ་ད་རེས་ཀྱི་ཨ་ཙི་ཙི་ད་ཧེ་མ་དང་ཕྱདཔ་ད་ལུ་ཏེ་འགྱུར་བཅོས་རྐྱབ་སྟེ་གིས་སྦེ་ཏེ་ང་བཅས་ལེགས་བཅོས་འབད་བའི་གི་ཁོངས་སུ་སྦེ་ཨིན། ད་ད་རེས་ཨ་ནི་སྦེ་བལྟ་འབདཝ་ད་ལུ་ཏེ་ང་བཅས་ར་གིས་འབད་མི་གི་ལཱ་འདི་འཐུས་ཤོར་མེདཔ་བཟུམ་ཅིག་གནམ་མེད་ས་མེད་གྲུབ་འབྲས་ཐོན་སོངམ་བཟུམ་སྦེ་མི་སེར་གྱི་ཁ་ཐུག་ལས་ངལ་རངས་བསྐྱེད་ལུགས། གཞུང་གི་ཁ་ཐུག་ལས་ངལ་རངས་བསྐྱེད་ལུགས། ཏེ་ཐ་ན་ང་བཅས་ར་ཏེ་ཨ་ལུ་ཚུ་གིས་ར་འབད་རུང་གནམ་མེད་ས་མེད་སྤྲོ་བ་ཡོད་པའི་གི་མཐོང་སྣང་བཟུམ་ཅིག་ལུ་ཏེ་ང་བཅས་ར་ཤེསཔ་མཐོངམ་གིས་འདི་ག་ཅི་ཧ་མི་གོ་ནི། ཏེ་ཨ་ལུ་ཚུ་གིས་འདི་ལུ་གནམ་མེད་ས་མེད་སྤྲོ་བ་ཡོདཔ་བཟུམ་སྦེ་ཏེ་ང་བཅས་ར་གིས་ཨ་ནི་སྦེ་ཚོར་འབདཝ་ད་ལུ་ཧ་ལམ་འགྱུར་བཅོས་སྦོམ་སྦེ་ར་ཡར་སོང་བའི་ཁར་ལུ་ཏེ་ལེགས་བཅོས་ར་ཡར་སོངམ་བཟུམ་ཅིག་ ཅིག་ཏེ་དེ་སྦེ་ཚོར་ཡི་ཟེར་ཞུ་ནི། ཨ་ནི་འབདཝ་ད་ལུ་ད་བཙག་འཐུ་གི་རིམ་པ་ནང་ལུ་ཏེ་འགྱུར་བཅོས་ད་ང་བཅས་ར་གི་དུས་ཚོད་དང་འཁྲིལ་འཁྲིལ་སྦེ་ཏེ་འགྱུར་བཅོས་དེ་ཚུ་སྦོམ་སྦེ་ར་འགྱོ་དོ། ཨ་ནི་སྐབས་ལུ་ཏེ་ང་བཅས་ར་བཙག་འཐུ་གི་ལཱ་ཟེར་ག་ལས་ཏེ་ག་ར་ང་བཅས་ར་སྒེར་སྡེ་ཟེར་ནི་མེད། གཞུང་གཡོགཔ་ཟེར་ནི་མེད། ཏེ་ཐ་ན་མི་ནགཔ་ཅིག་གིས་ར་འབད་རུང་དེ་ནང་ལུ་རང་གི་བསམ་འཆར་ཚུ་བཀོད་དེ་གི་སྦེ་ཏེ་རྒྱབ་སྐྱོར་ཅི་ལྕོགས་གང་ལྕོགས་སྦེ་གནང་སྟེ་གི་སྦེ་ཏེ་བཙག་འཐུའི་རིམ་པ་འདི་ཚུ་གུ་ཏེ་གནམ་མེད་ས་མེད་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། ལགས་སོ། ད་ཕྱི་མི་ཁྱོད་ར་བཟུམ་ཅིག་འབད་བ་ཅིན་ལགས་ད་2008ལས་2018ཚུན་ཚོད་ད་བཙག་འཐུ་ཐེངས་གསུམ་གསུམ་རེ་ད་ཁྱོད་ར་གིས་དེ་ནང་ལུ་ད་འགོ་འདྲེན་འཐབ་ད་རྩོད་བསྡུར་འདི་ཚུ་རྩོད་འགྲན་འདི་ཚུ་ཁྱོད་ར་གིས་འགོ་འདྲེན་འཐབ་འབདཝ་ད་ལུ་ད་ང་བཅས་ཀྱིས་མཐོང་མི་འདི་ད་རྒྱང་མཐོང་ནང་མཐོང་མི་རྐྱངམ་ཐོན་མི་རྐྱངམ་ཅིག་གིས་ལས་མི་མཐོང་པས་པ་ལགས། ད་ཁྱོད་ར་གིས་འདི་ནང་ལུ་ཉམས་མྱོང་དང་སོ་སོ་ང་བཅས་ཀྱིས་མ་མཐོངམ་རེ་ད་འདི་ནང་ལུ་ཤེས་ནི་ཡོད་པ་ཅིན་ད་འདི་གི་སྐོར་ལས་ལགས། ད་ཉམས་མྱོང་འདི་ཁྱོད་ར་ཞུ་དོ་བཟུམ་སྦེ་ཨིན། བཙག་འཐུ་ཐེངས་གསུམ་གསུམ་གྱི་ནང་ལུ་ཏེ་ད་དེ་ནང་ལུ་མི་མང་གི་རྩོད་འགྲན་པ་དང་དེ་ལས་དེ་བཟུམ་སྦེ་ཏེ་ད་གྲོས་བསྡུར་གྱི་ལས་རིམ་འགོ་འདྲེན་འཐབ་མི་གི་འགན་ཁག་གཙོ་བོ་སྦེ་ར་འབག་སྟེ་གི་སྦེ་ཏེ་ཐེངས་གསུམ་ཆ་ར་ནང་བཅའ་མར་གཏོགས་ཡི་ལགས། ཏེ་དེ་ནང་ལུ་ཉམས་མྱོང་གིས་མ་འདྲཝ་མ་འདྲཝ་ར་ཐོབ་ཅི། ཏེ་དང་པ་ར་2008ཀྱི་འདི་མས། 2008ཀྱི་འདི་འབདཝ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་འདུ་དང་དེ་ལས་རྒྱལ་ཡོངས་ཚོགས་སྡེ་གཉིས་ཆ་ར་ནང་ལུ་ཏེ་ང་ར་གིས་ཏེ་ད་བཅའ་མར་གཏོགས་ཡི་ལགས། ད་ཏེ་འགོ་བཙུགསཔ་ཅིག་འབད་ནི་གི་གྲས་ཏེ་ང་བཅས་ཀྱི་ཏེ་ད་ཉམས་མྱོང་ཚུ་གི་གྲས་ལས་ལ་ལུ་ཅིག་ཧ་ལས་སི་སི་ལ་ལུ་ཅིག་འཇིགས་སྣང་ཆེ་སི་སི་ལ་ལུ་ཅིག་དགོད་བྲ་སི་སྦེ་ཏེ་ཤར་ཡི། ད་ད་ལྟོ་གི་འདི་ད་2008ཀྱི་འདི་ག་ཅི་ཁོངས་སུ་བསྡུས་ཏེ་སྦེ་ཞུ་ནི་ཨིན་ན་མི་ཤེས་པས་ལགས། ད་ཁྱོད་ར་ཞུ་དོ་བཟུམ་སྦེ་རྒྱང་མཐོང་ནང་གཟིགས་མི་འདི་རྐྱངམ་ཅིག་ཨིནམ་འདྲས་མནོ་བ་ཅིན་མེན་ལགས། རྒྱང་མཐོང་གི་ཟུར་ཁ་ལུ་ཏེ་ཉམས་མྱོང་མ་འདྲཝ་ལེ་ཤ་ར་ང་བཅས་ཀྱིས་ཐོབ་ཅི། ད་གཅིག་འདི་2008ལུ་འབད་བ་ཅིན་ཏེ་ང་ར་བཟུམ་ཅིག་འབད་བ་ཅིན་མར་བསམ་རྩེ་ལུ་ཏེ་དེ་ནང་ལུ་ཏེ་ད་རྒྱལ་ཡོངས་ཚོགས་སྡེ་གི་ཏེ་ད་འདེམས་ངོ་ཚུ་གི་བར་ན་ལུ་མི་མང་རྩོད་འགྲན་གྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་སུ་ལུ་ཏེ་མི་ནང་ལུ་སྤྱི་དོན་ཁང་དེ་ནང་ལུ་མི་འདི་ཚུ་ག་ར་འཛོམས། ཏེ་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་མས། ཏེ་རྫོང་བདག་ཏེ་མར་ལུ་བྱོན་ཞིནམ་ལས་འབད་བའི་སྐབས་སུ་ལུ་ཏེ་དེ་ནང་ལུ་འདེམས་ངོ་ཅིག་ཁོ་ར་ཏེ་ཁ་སྐད་ཀྱི་དཀའ་ངལ་ཨིནམ་འདྲས་ལགས། ཏེ་ལས་རིམ་འདི་འགོ་བཙུགས་ནི་སྦེ་ནང་མར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ཚར་མ་ཚར་ལས་ཏེ་ཁོ་ར་དེ་ནང་ལུ་གྲལ་མི་བཞུགས་ཞིནམ་ལས་ཏེ་ཡུདཔ་ཅིག་དུས་ཡུན་ཆུ་ཚོད་2དེ་ཅིག་ང་ར་མར་འདེམས་ངོ་འདི་གིས་ཏེ་ད་ནད་གཡོག་བརྒྱུད་དེ་གི་སྦེ་སྨན་ཁང་ནང་སྡོད་དགོ་པའི་གནས་སྟངས་ཡང་ཤར་ཡི་ལགས། 2008ལུ་འབད་བ་ཅིན། ད་ཨ་ནི་ཚུ་ང་བཅས་ཀྱིས་རྒྱང་མཐོང་ནང་ལུ་མ་མཐོང་མི་གི་མཐོང་སྣང་འདི་ཚུ་ཨིན་ལགས། ཉམས་མྱོང་འདི་ཚུ་ཨ་ནི། དེ་ལས་ལྷག་སྟེ་གི་སྦེ་ད་2008འདི་ད་ཚེ་དབང་གིས་ཞུ་དོ་བཟུམ་སྦེ་དམངས་གཙོའི་རིང་ལུགས་འགོ་བཙུགསཔ་ཅིག་འབདཝ་ལས་བརྟེན་ཏེ་གི་སྦེ་ཏེ་ཡུདཔ་ཅིག་ཧ་ལམ་ཅིག་ཨ་རུ་རུ་ཚར་ཅིག་སྦེ་ང་བཅས་ཀྱི་ཏེ་རྫོང་ཁག་ཅིག་ནང་ལས་ཅིག་ནང་ལུ་ཡུདཔ་ཅིག་དྲོ་པ་ཀྲོང་གསར་འབད་བ་ཅིན་ཏེ་ཕྱི་རུ་ཕར་བུམ་ཐང་དར་གསུམ་སྦེ་འབད་དགོ་པའི་གི་གནས་སྟངས་ཤར་ཡོདཔ་ད་ལུ་ཚབ་ཚ་ཚ་ཅིག་སྦེ་འབད་དགོ་པའི་གི་ཉམས་མྱོང་ཐོབ་ཅི་ཟེར་ཞུ་ནི། 2013ལུ་འབདཝ་འདྲཝ་ཅིག་འབད་བ་ཅིན་ད་དེ་ནང་ལུ་ང་བཅས་ཀྱི་དུས་ཚོད་དང་འཁྲིལ་ཏེ་འབདཝ་ད་ལུ་ཡུདཔ་ཅིག་ཆར་ཆུ་འབུལ་བའི་དུས་ཚོད་ཁ་ལུ་ཕོག་ཅི་པ་ལགས། ཏེ་ཆར་ཆུ་དུས་ཚོད་འབུལ་བའི་དུས་ཚོད་ཁར་ཕོག་སྦེ་འབདཝ་ད་ལུ་ཏེ་ད་ད་རིས་བཟུམ་ཅིག་ཁར་ལུ་པན་སྦང་ལུ་འབད། ཏེ་ནངས་པ་བཟུམ་ཅིག་ཁར་ལུ་དགེ་ལེགས་ཕུག་གནངས་ཚེ་བཟུམ་ཅིག་ཁར་ལུ་གཞལམ་སྒང་ལུ་འབད་དགོ་པའི་གནས་སྟངས་ཤར་ཡི། ད་ཨ་ནཱ་ལུ་ཟེར་ཕྱི་རུ་ང་བཅས་ཀྱིས་མར་པན་སྦང་ལས་ཏེ་ད་དགེ་ལེགས་ཕུག་ལྷོད་ཞིནམ་ལས་ཞག་མར་སྡོད་པའི་སྐབས་ལུ་གནམ་མེད་ས་མེད་ཆརཔ་ཤུགས་སྦེ་རྐྱབ་ཞིནམ་ལས་ཏེ་ཚ་གྱང་ལངས་ཅི། ནུབ་ཅིག་ཚ་གྱང་ལངས་ཏེ་སྦེ་གཞལམ་སྒང་ལུ་ག་དེ་སྦེ་ཐལ་འོང་ག་ཏེ་ནངས་པ་ཕྱི་རུ་ཡར་ལས་ལས་རིམ་ག་དེ་སྦེ་བཏང་ཚུགས་ག་མནོ་བའི་གི་ཚ་གྱང་ལངས་སྡོད་སྡོད་པའི་བར་ན་ལུ་ཏེ་འདྲོག་འདྲོག་སྦེ་ཧང་ག་འདྲེ་ཟེར་དོ་བཟུམ་སྦེ་ཏེ་ནངས་པ་དྲོ་པ་འགྱོ་བའི་སྒང་ལས་ང་བཅས་དགེ་ལེགས་ཕུག་གི་ཏེ་ཁྲིམས་སྲུང་གི་སྒེར་སྲུང་ཁར་ཡོད་པའི་གི་ཤིག་ཏི་ཁ་རི་གི་ཆུ་ཟེར་སླབ་མས་ལགས། ད་ཨ་ནི་ཆུ་དེ་ནང་ལས་མ་ཐལ་བ་ཞིནམ་ལས་ཆུ་གནམ་མེད་ས་མེད་སྦོམ་སྦེ་བྲལ་ཏེ་གི་སྦེ་ཏེ་རྡོ་འདི་ཚུ་ཏེ་ཡུདཔ་ཅིག་ད་རུ་དུ་བཏང་འོང་མི་དུས་ཚོད་ནང་ལུ་ཕར་ལུ་ང་བཅས་ཀྱིས་ཏེ་ད་སྣུམ་འཁོར་འདི་ཚུ་མ་ཐལ་ཏེ་འབད་རུང་དེ་ནང་ལས་ཏེ་ད་གདོང་ལེན་འབད་དེ་གི་སྦེ་ཉེན་ཁ་འབག་སྟེ་གི་སྦེ་ཐོན་འགྱོ། ཐལ་སོ་ནུག་སེམས་དགའ་སྟེ་སྦེ་འགྱོ་བའི་བར་ན་ར་ཏེ་ཡུདཔ་ཅིག་ཡར་ཏེ་ད་སུ་རི་ཟེར་སླབ་མས་སྨོ་ལགས། བོསི་ཀ་ཊིང་ཟེར་མང་ཤོས་ཀྱིས་ར་དེ་སྦེ་ལགས། ཨ་ནཱ་ལྷོད་པའི་སྒང་ལས་ལམ་འདི་ཚུ་ཆད་དེ་གི་སྦེ་ཏེ་ལམ་མ་ཐལ། ཏེ་དེ་ནང་ལུ་ང་བཅས་ཀྱིས་ད་ལམ་སེལ་ལས་ཁུངས་དང་རྫོང་ཁག་ལས་རྒྱབ་སྐྱོར་ལེན་ཏེ་སྦེ་སྣུམ་འཁོར་ཐལཝ་ཅིག་བཟོ་ཞིནམ་ལས་ཏེ་དེ་ནང་ཕར་འགྱོ་བའི་སྐབས་སུ་ལུ་རྒྱབ་ཁར་མར་རྡོ་འདི་ཚུ་སྣུམ་འཁོར་གུ་འབབ་རུང་འོང་སྟེ་གི་སྦེ་ཏེ་ཚེ་སྲོག་ལུ་ཉེན་ཁ་བྱུང་ནི་གི་ཏེ་ཉམས་མྱོང་ལེ་ཤ་ར་ཐོབ་ཅི་ལགས། དོ་རུང་དེ་ནང་ལས་ཐལ་སོ་ཟེར་མནོ་སྟེ་གི་སྦེ་གཞལམ་སྒང་ཁ་ཐུག་འགྱོ་བའི་སྐབས་སུ་ལུ་ལམ་དང་ཏེ་ད་ཤིང་འདི་ཚུ་འགྱེལ་ཏེ་གི་སྦེ་ལགས། དང་པ་ར་ཤིང་ཅིག་འགྱེལ་ཡོད་མི་འདི་ཏེ་ཡུདཔ་ཅིག་ཧ་ལམ་ང་བཅས་ཀྱི་དེད་གཡོགཔ་འདི་ཚུ་གིས་དོ་རུང་སྣུམ་འཁོར་ནང་ལུ་པ་ཏ་རེ་གྲ་སྒྲིག་འབད་འདུག་ལགས། ཏེ་པ་ཏ་གིས་སྦེ་ཏོ་འཛམ་སྟེ་གི་སྦེ་ཏེ་དེ་ནང་ལས་ཐལ་སོ། ད་ཐལ་སོ་ནུག་སེམས་དགའ་སྟེ་སྦེ་འགྱོ་བའི་བར་ན་དེ་ཚེ་ལུ་འདི་ཏེ་འདྲོག་འདྲོག་སྦེ་ཧང་ག་འདྲེ་ཟེར་དོ་བཟུམ་སྦེ་ར་ཏེ་ཡུདཔ་ཅིག་ཀི་ལོ་མི་ཊར་1-2ཅིག་གི་ས་ཁར་ལྷོད་པའི་སྒང་ལས་ཏེ་ཤིང་ཕོ་མ་གིས་ཁུག་མ་ཁུག་སྦེ་ཏེ་འབད་སྒང་ལས་དེ་ནང་ལས་ང་བཅས་ལཱ་མ་ཁེལ་ལགས། ཏེ་ང་བཅས་ནཱ་ཡོད་མི་དེད་གཡོགཔ་གི་པ་ཏ་འདི་གིས་ཏེ་འཛམ་ནི་གི་ཏེ་ལཱ་མ་ཁེལ་སྦེ་འབད་བའི་སྐབས་སུ་ལུ་དེ་ལས་ཏེ་ཡར་མར་འོང་མི་གི་རོགས་དཀོན་མཆོག་གསུམ་གྱི་ཐུགས་རྗེ་ལས་བརྟེན་ཏེ་སྦེ་ཏེ་སྣུམ་འཁོར་བོ་ལེ་རོ་དང་མི་ཅིག་ནང་ལུ་སྟ་རི་ཅིག་འབག་འོང་ལགས། ཨ་ནི་སྟ་རི་འདི་གིས་ཤིང་འདི་འཛམ་ཞིནམ་ལས་ཕྱི་རུ་ཆུ་ཚོད་6ལུ་གཞལམ་སྒང་ལས་ལས་རིམ་བཏང་དགོ། ཆུ་ཚོད་5དང་སྐར་མ་34ད་ལས་ང་བཅས་གཞལམ་སྒང་ལུ་མར་ལྷོད། ཏེ་ག་ར་འདམ་གོ་རི་རི་སྦེ་ཏེ་དེ་ནང་ལུ་ཏེ་གྲ་སྒྲིག་འབད་ལོང་མེད་པར་སྦེ་འབད་ཡི། ཨ་ནཱ་ལས་འགོ་བཙུགས་ཏེ་སྦེ་ངེ་གི་ཆ་རོགས་གཉིས་མཉམ་རོགས་གཉིས་ཏེ་དེ་ནང་ལུ་ཏེ་ད་ཁོང་ར་གི་ཏེ་ད་སད་སི་གི་ཏེ་ད་དཀའ་ངལ་ལས་བརྟེན་ཏེ་ནཱ་སད་སི་གི་ཨ་ནི་དུག་འདི་ཕོག་སྟེ་སྦེ་ནཱ་ག་ཅི་ཨིན་ན་མ་ཤེས། ཏེ་ཁོང་དེ་ནང་ལུ་ཁ་དང་མིག་ཏོ་འདི་ཚུ་ག་ར་བསུབ་ཞིནམ་ལས་ཏེ་ཀྲོང་གསར་ལྷོད་པའི་སྒང་ལས་ཁོང་གིས་ལས་རིམ་ནང་ལུ་བཅའ་མར་གཏོགས་མ་ཚུགས་ལགས། ང་རའི་ཆ་རོགས་གཉིས་ཁ་ཐུག་ལས་ད་གཉིས་ཆ་ར་ཏེ་ནཱ་ལས་དགོངས་ཞུ་འབད་དེ་སྦེ་བྱོན་སོང་འདུག། ཏེ་ཁོང་ར་གཉིས་ཁ་ཐུག་ལས་ལས་རིམ་ནང་བཅའ་མར་གཏོགས་མ་ཚུགས་པར་དོ་རུང་ཀྲོང་གསར་སྨན་ཁང་ནང་ལུ་ཁོང་གཉིས་ཀྱིས་ནད་གཡོག་བརྒྱུད་དེ་སྦེ་ཏེ་ད་ཡུདཔ་ཅིག་ཉིནམ་གཅིག་སྡོད་ཕར་ལས་དྲག་མ་ཚུགས་པར་ཏེ་ཐིམ་ཕུག་ལུ་བཏང་སྟེ་གི་སྦེ་ཨ་ནི་སྦེ་འབད་ཡི་ལགས། ཏེ་2018ཐད་ཁར་ལྷོདཔ་ད་ལུ་ཏེ་དཀོན་མཆོག་གསུམ་གྱི་ཐུགས་རྗེ་དང་གོང་མའི་གི་སྐུ་བསོད་ལས་བརྟེན་ཏེ་སྦེ་ཏེ་གནམ་མེད་ས་མེད་ཀྱི་གདོང་ལེན་སྦོམ་ཅིག་འདི་ག་ནི་ཡང་མ་བྱུང་། ཉམས་མྱོང་ཟེར་རུང་ཏེ་ད་ཡུདཔ་ཅིག་ཧ་ལམ་ད་ དེ་བཟུམ་གྱི་བཙག་འཐུ་གི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཏེ་ད་ཚུལ་དང་ལྡན་ཏོག་ཏོ་སྦེ་འགོ་འདྲེན་འཐབ་ཚུགས་ནི་གི་ཏེ་ཉམས་མྱོང་ཅིག་མ་གཏོགས་ཅིག་ཏེ་གནམ་མེད་ས་མེད་ཀྱི་གདོང་ལེན་སྦོམ་ཅིག་ཏེ་གནམ་མེད་ས་མེད་ག་ནི་ཡང་མ་བྱུང་། གཙོ་བོ་ར་ང་བཅས་ཀྱི་ཨ་ནི་བཙག་འཐུ་གི་དུས་ཡུན་དང་འཁྲིལཝ་མས་ལགས། དུས་ཚོད་དང་འཁྲིལཝ་མས། ཕྱག་ཤོག་བཀོད་མི་དུས་ཚོད་ལུ་འབད་བ་ཅིན་གནམ་མེད་ས་མེད་དཀའ་ངལ་མི་འབྱུང་མས། ཏེ་ཕྱག་ཤོག་འབུལ་བའི་དུས་ཚོད་ལུ་འབད་བ་ཅིན་ལམ་འགྲུལ་འབད་ནི་དང་དེ་ཚུ་ནང་ལུ་ཏེ་ད་གནམ་དགུན་ཁཝ་གི་སྐབས་འབད་བ་ཅིན་ད་ཨ་ཙི་ཨ་ནི་བཟུམ་གྱི་མིག་མ་མཐོང་མི་གི་ཉམས་མྱོང་འདི་ལེ་ཤ་ར་ཡོད་ལགས། ད་ལས་རིམ་བཟོ་བ་ཅིན་ཡོདཔ་ཅིག་ལས་རིམ་ཡོདཔ་ཅིག་ཁྱད་ཧ་འབད་ཐོན་ནི་གི་ཉམས་མྱོང་ལེ་ཤ་ར་ཡོད་ཞུ་ནི། ལགས། ད་ཚེ་དབང་ཁྱོད་ར་ལུ་ར་ད་ཁྱོད་ར་ད་འདི་ནང་ལུ་ད་འགན་ཁག་འབག་སྟེ་ར་འབད་མི་ཅིག་འབདཝ་ད་ལུ་ད་དུས་ཅི་གི་ད་མི་མང་གི་རྩོད་འགྲན་འདི་ནང་ལུ་ད་དྲི་བ་འདི་ཚུ་དགའ་བསུ་ཅིག་འབད་དེ་ལས་གནད་དོན་མ་འདྲཝ་མ་འདྲཝ་གི་སྐོར་ལས་གསུང་ཤིག་སླབ་དགོཔ་འབད་བའི་སྒང་ལས་འདི་ནང་ལུ་འདེམས་ངོ་ལ་ལུ་གིས་དྲི་བ་གི་ལན་ཞུ་མ་ཤེསཔ་འདི་བཟུམ་གྱི་མཐོང་སྣང་བྱུང་ད་ལུ་ཁྱོད་ར་གདོང་ལེན་ག་བཟུམ་བྱུང་ཡི་གོ་ལགས། ད་འདི་ནང་ལུ་གསལ་བཤད་པ་ཅིག་འབད་བའི་སྒང་ལས། ལགས་བཀའ་དྲིན་ཆེ་ལགས། ད་འདི་ད་ང་འགྱོ་སའི་གི་རྫོང་ཁག་ཚུ་ནང་ལུ་ཕར་ཨ་ཙི་ཙི་ད་ཁྱབ་ཆེ་སུ་ཅིག་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་ཅི་ནཱ་འཆི་མེད་རྡོ་རྗེ་གིས་ཞུ་དོ་བཟུམ་སྦེ་ཨིན་པས། ད་ང་བཅས་ར་ཁ་སྐད་ལས་བརྟེན་པའི་གི་སྟབས་བདེཝ་མ་བདེཝ་གི་གནས་སྟངས་འདི་ཚུ་ད་ང་བཅས་ར་ནུབ་ཕྱོགས་ཁ་ཐུག་དང་དེ་ལས་ཤར་ཕྱོགས་ཁ་ཐུག་ལས་ཕར་འདི་གནམ་མེད་ས་མེད་མི་འབྱུང་མས་ལགས། ད་ང་བཅས་ར་ལྷོ་ཕྱོགས་རྫོང་ཁག་ཚུ་ནང་ལུ་ཕར་ཏེ་ཁ་སྐད་ལས་བརྟེན་ཏེ་གིས་སྦེ་ཨ་ཙི་རེ་སྟབས་མ་བདེཝ་ཐོནམ་མས། ད་འདི་ནང་ལུ་ཅིག་ད་ང་བཅས་ར་གྲོས་འཛིན་པ་ད་ང་བཅས་ལས་རིམ་འགོ་འདྲེན་འཐབ་མི་ཚུ་ལུ་ད་འདི་ནང་ལུ་འབད་ཆོགཔ་མ་ཆོག་པའི་གི་དེམ་ཅིག་ད་འདི་ནང་ལུ་སྒྲིག་གཞི་འདི་ཚུ་ནང་ལུ་ཚུད་དེ་ཡོད་ལགས། ད་གཅིག་ལས་གཅིག་སོབ་འདྲཝ་ཅིག་འབད་བ་ཅིན་ད་ཁ་སྐད་ཀྱི་དཀའ་ངལ་དང་འདི་ཚུ་ཡོད་དེ་ར་འབད་རུང་ད་ང་བཅས་ར་འབྲུག་པའི་མི་གཅིག་གིས་རྫོང་ཁག་མི་ཤེས་ཟེརཝ་ད་ལུ་འདི་གནམ་མེད་ས་མེད་སྟབས་མ་བདེ་བའི་གི་གནས་སྟངས་ཅིག་བཟུམ་སྦེ་ད་འདི་ནང་ལུ་ང་བཅས་དྲི་བ་བཀོད་དེ་གིས་སྦེ་དྲི་བ་འདི་གུ་ལུ་ད་ང་བཅས་གྲོས་འཛིན་པ་ཚུ་གིས་འདི་ནང་ལུ་འགྲེལ་བཤད་རྐྱབ་མ་ཆོགཔ་སྦེ་དེ་ལས་འགྲེལ་བཤད་དང་དེ་ལས་འདི་གི་ཏེ་ཁ་གསལ་རྐྱབ་བྱིན་མ་ཆོགཔ་དང་དེ་ལས་འདི་དྲི་བ་འདི་ང་བཅས་ཀྱིས་ཏེ་ལོག་སྟེ་གིས་སྦེ་སོ་སོ་སྦེ་བཀོད་མ་ཆོགཔ་གི་ཨ་ནི་བཟུམ་འདི་ཚུ་ཡང་ཚུད་དེ་ཡོད་པས་ལགས། ཨ་ནི་འབདཝ་ད་ལུ་ད་ཕར་འོག་མ་གི་དུས་ཚོད་ཀྱི་ཡང་ང་བཅས་ཀྱིས་སེམས་ཁར་བཞག་དགོ་པས། ཏེ་ཕར་ལས་ལན་འདི་ཚུ་ཁོང་གིས་དུས་ཚོད་ཁར་གསུང་ནི་མེདཔ་འབདཝ་ད་ལུ་ད་མ་པ་ལས་ཧ་མ་གོ་ཞིནམ་ལས་ད་དྲི་བ་བཤད་མ་བྱིན་པར་ཡང་སྟབས་མ་བདེ་བའི་གི་གནས་སྟངས་གུ་ཤར་ཏེ་གིས་སྦེ་འདི་ད་རུང་ང་བཅས་ར་སྲིད་ཚོགས་དང་འབྲེལ་བ་ཡོད་པའི་གི་འབད་བའི་སྒང་ལས་ཏེ་སྲིད་ཚོགས་ཀྱིས་ཏེ་གཅིག་གཅིག་ལུ་རྒྱབ་སྐྱོར་འབདཝ་མེན་ན་མནོ་བའི་གི་ད་རུང་སྲིད་དོན་པ་ཚུ་གིས་ང་བཅས་ལུ་ཁ་བཀྱེ་ནི་དང་དེ་ལས་ཁ་བཏང་ནི་གི་ཉེན་ཁ་ཡང་འདུག་ལགས། ཨིན་དེ་འབད་ཟེར་རུང་ད་རང་གྲོས་འཛིན་པ་ཅིག་སྦེ་དེ་ལས་ཕར་འོག་མ་གི་མི་གི་སྟབས་བདེཝ་མ་བདེཝ་གི་གནས་སྟངས་ཡང་བལྟ་དགོཔ་སྦེ་འབདཝ་ད་ལུ་ད་ལ་ལུ་ཅིག་ནང་ལུ་ཕར་ཏེ་ཐབས་ར་མེད་པར་ད་ང་བཅས་དྲི་བ་འདི་ཚུ་ཡང་གསལ་བཤད་རྐྱབ་བྱིན་དགོཔ་ཐོན་སོ་ཡི་ལགས། ཏེ་གསལ་བཤད་རྐྱབ་བྱིན་ཏེ་ར་འབད་རུང་ད་ལོག་སྟེ་གིས་འདི་ང་བཅས་ལས་རིམ་འདི་མཇུག་བསྡུ་ཅིག་ད་ང་ར་ནཱ་འགོ་དཔོན་ཚུ་དང་གཅིག་ཁར་ལོག་ཅིག་སླབ་ཡ། ད་འདི་ར་ཨ་ནི་སྦེ་སྟབས་མ་བདེཝ་ཅིག་ཐོན་སོ་ཡི། ད་སྟབས་མ་བདེཝ་ཐོན་མི་ནང་ལུ་ད་ང་རའི་ཁ་ཐུག་ལས་ད་གསལ་བཤད་འདི་ཚུ་ཨ་ནི་སྦེ་འབད་ཡར་སོ་ཡི་སྨ་རེ་ཟེརཝ་ད་ལུ་ད་རུང་སྲིད་ཚོགས་གཞན་མི་གི་ཁ་ཐུག་ལས་ར་སྟབས་མ་བདེཝ་མེད་པ་ཅིན་འདི་ཏེ་ང་བཅས་ནཱ་ཡིག་ཚང་གི་ཁ་ཐུག་ལས་འབད་རུང་ཏེ་བཙག་འཐུའི་ཁ་ཐུག་ལས་འདི་ལུ་སྟབས་མ་བདེཝ་མེད་ཟེར། ད་རུང་སྲིད་ཚོགས་ཁ་ཐུག་ལས་ད་མ་པ་རང་ལུ་ད་རྒྱབ་སྐྱོར་བཟུམ་ཅིག་མས། ད་སྲིད་ཚོགས་ཁ་ཐུག་ལས་ག་ནི་ཡང་མ་སླབ། ཏེ་ཡིག་ཚང་ཁ་ཐུག་ལས་འདི་མ་ཐོན་པར་སྦེ་ད་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི། མ་པ་ཨ་ཙི་རེ་ད་འཆི་མེད་རྡོ་རྗེ་གིས་སླབ་དོ་བཟུམ་ཨིན་མས། སྟབས་བདེཝ་མ་བདེཝ་གི་གནས་སྟངས་ཁ་སྐད་ལས་བརྟེན་བྱུངམ་མ་གཏོགས་ཅིག་ད་ཁོང་ར་འདེམས་ངོ་ཚུ་གི་ཉམས་མྱོང་དང་ཤེས་ཡོན་དེ་ལས་འདི་ཚུ་གུ་དབང་དུ་བཏང་པ་ཅིན་འདི་འདེམས་ངོ་འདི་ཚུ་གཅིག་བ་གཅིག་ངང་གིས་འདུག་ཞུ་ནི་ལགས། ཨ་ནི་འབདཝ་ད་ལུ་ད་སྟབས་མ་བདེཝ་ཟེར་རུང་ད་ཨ་ཙི་རེ་ད་ཁ་སྐད་ལས་བརྟེན་ཏེ་གིས་སྦེ་འདི་ཚུ་ཨ་ཙི་རེ་བྱུང་ཡི་ཟེར་ཞུ་ནི། དེ་བཞིན་དཀའ་ངལ་སྦོམ་སྦེ་འདི་ག་ནི་ཡང་ད་མེད་ཟེར་ཞུ་ནི་ལགས། ལགས། ད་བསོད་ནམས་སྟོབས་རྒྱལ་ལགས། ང་བཅས་ཀྱིས་ད་ང་ར་བཟུམ་ཅིག་གི་ཚོར་སྣང་ག་བཟུམ་བྱུང་ཡི་ཟེར་སླབ་པ་ཅིན་ད་མི་དབང་མངའ་བདག་རིན་པོ་ཆེ་མཆོག་གིས་ད་དེ་བཟུམ་གྱི་རྟགས་མ་གནང་བའི་སྒང་ལས་ད་ང་བཅས་བརྡ་བརྒྱུད་འདི་གནམ་མེད་ས་མེད་ཁག་ཆེཝ་ཅིག་སྦེ་ངོས་འཛིན་འབད་གནང་ཡི་ཟེར་ཞུ་ནི་ལགས། ད་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ལགས་ད་བཙག་འཐུ་འདི་མཇུག་བསྡུ་སྦེ་ད་ལོ་གཅིག་དང་གཉིས་ཀྱི་ནང་འཁོད་ར་ད་ཁྱེད་ར་ཞིབ་ཆ་ར་ད་འཆར་གཞི་སོ་སོ་རེ་འདུག་ཟེར་གོ་ཡི། ཡང་ཅིན་ད་ཆ་བུ་ག་ར་སྲིད་ཀྱི་ལམ་ལུགས་འདི་ཚུ་ཤེས། སྲིད་ཀྱི་སྐོར་ལས་ག་ར་ཤེས་པའི་སྒང་སྲིད་ནང་ལུ་བཅའ་མར་གཏོགས་ནི་གི་འཆར་གཞི་འདི་ཚུ་ཡོདཔ་མེན་ན་ཟེར་འདི་གི་སྐོར་ལས་ཅིག་ལགས། ལགས། ཤེས་རབ་ད་མ་པ་དུས་ཚོད་འདི་གནམ་མེད་ས་མེད་ཅིག་མིན་འདུག། ཨིན་ནི་ག་ར་འབད་རུང་ང་གིས་ད་འདི་གི་ལན་ཐད་ཀར་མ་ཞུ་མ་དུས་ཚོད་མདོར་བསྡུས་ཅིག་ཞུ་ལན་འདི་གི་སྦེ་ཞུ་དགོཔ་ཅིག་འབད་བ་ཅིན་ད་དུས་ཅི་སྤྱི་ཚོགས་གསུམ་པའི་གི་བཙག་འཐུ་འདི་ནང་ལུ་ད་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ད་འགྱུར་བ་སྦོམ་ཤོས་ཅིག་དང་ད་འདི་ནང་ལུ་གྲུབ་འབྲས་སྦོམ་ཤོས་ཅིག་འདི་ཏེ་ང་བཅས་ར་གི་རྒྱང་བསྒྲགས་ཀྱི་ཁ་ཐུག་ལས་སྦེ་ཏེ་འདི་ནང་ལུ་བསྟུན་གྲོས་འབད་དེ་གིས་སྦེ་འབྲུག་གི་བཙག་འཐུ་ལྷན་ཚོགས་ཀྱི་ནང་ལས་ཏེ་གནང་བ་ཞུ་སྟེ་གིས་སྦེ་འབདཝ་ད་ལུ་མ་གཞི་གིས་ད་སྤྱི་ཚོགས་དང་པ་དང་གཉིས་པ་འདི་ནང་ལུ་ད་རྒྱལ་ཡོངས་ཚོགས་འདུ་གི་བཙག་འཐུ་འདི་ནང་ལུ་འགོ་ཐོག་བཙག་འཐུ་འདི་ནང་ལུ་གཙོ་འཛིན་དང་གཙོ་འཛིན་འོགམ་གྱི་ཏེ་མི་མང་རྩོད་འགྲན་གཉིས་ལས་བརྒལ་མེད་ཞུ་ནི་ལགས། ད་དུས་ཅི་ང་བཅས་རའི་ཁ་ཐུག་ལས་ད་སྒྲིག་གཞི་འདི་ཚུ་ཡང་བཟོ་ཏེ་ག་ཡང་གནང་བ་ཡང་འབྲུག་གི་བཙག་འཐུ་ལྷན་ཚོགས་ལས་ལེན་ཏེ་གིས་སྦེ་སྤྱིར་བཏང་འགོ་ཐོག་བཙག་འཐུ་འདི་ནང་ལས་ཡང་ང་བཅས་ཀྱི་འདེམས་ཁོངས་བརྒྱུད་དེ་གིས་སྦེ་མི་མང་རྩོད་འགྲན་འབད་མི་འདི་གིས་ཏེ་ངོས་ལེན་ལེགས་ཤོམ་འདི་དེ་བ་ལྷགཔ་ཅིག་ག་ནི་ཡང་མ་ཐོབ་ཞུ་ནི་ལགས། ད་ལྟོ་བར་ན་ཡང་རོགས་འགོ་དཔོན་ཨིན་རུང་འདྲ་ད་རྒྱབ་སྐྱོར་པ་ཨིན་རུང་འདྲ་བཙག་འཐུ་སྲིད་ཚོགས་ནང་བཅའ་མར་གཏོགས་མི་རུང་འདྲ་མི་སེར་གྱིས་འབད་རུང་འདྲ་ཏེ་གནམ་མེད་ས་མེད་ངོས་ལེན་སྦོམ་བྱུང་སྟེ་ཡོད་པ་ལུ་བརྟེན་ཏེ་གིས་སྦེ་གྲུབ་འབྲས་སྦོམ་ཤོས་ཅིག་འདི་ཨིན་ཞུ་ནི་ལགས། ལགས། ད་ཐད་ཀར་ཞུ་བ་ཅིན་ད་ཐད་ནཱ་གི་ཞུ་མི་འདི་མི་མང་ལུ་ཞུ་མི་དང་ང་ལུ་དྲི་བ་བཀོད་མི་འདི་བདེན་ཞུ་ནི་ལགས། ཐད་ཀར་དུ་ད་ང་ར་ར་འབད་རུང་ད་ཧ་ལམ་ལོ་གཅིག་དང་གཉིས་དེ་ཅིག་ནང་ཕྱག་ཞུ་བའི་གི་མཐའ་མ་ལུ་ད་ནཱ་ལས་དགོངས་ཞུ་འབད་དེ་གིས་སྦེ་ལཱ་གཡོག་གཞན་ཅིག་འཚོལ་ཏེ་གིས་སྦེ་ཕྱག་ཅིག་ཞུ་བ་ཅིན་མི་དྲག་ག་ཟེར་ད་མནོ་བསམ་འདི་བཏང་སྟེ་གིས་ཧ་ལམ་ཐག་བཅད་ས་ཅིག་སྦེ་ཡར་སོ་ཡི་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཅི་མི་གི་ཚོར་སྣང་ལུ་ག་དེ་སྦེ་འབྱུང་ནི་མས་ཟེར་བ་ཅིན་ད་ད་རེས་མི་དབང་མངའ་བདག་རིན་པོ་ཆེ་ཞབས་ལས་ཏེ་དེ་བཟུམ་མའི་གི་ཏེ་རྒྱལ་ཡོངས་གཟེངས་བསྟོད་ཀྱི་ཏེ་དེ་བཟུམ་མའི་གི་རྟགས་མ་འདི་གནང་འབདཝ་ད་ལུ་ད་ལྷག་པར་དུ་ད་འབྲུག་གི་རྒྱང་བསྒྲགས་ལས་འཛིན་འདི་ནང་ལུ་ར་ཏེ་དེ་གིས་སྦེ་ཏེ་ལྷག་བསམ་རྣམ་དག་གི་སྒོ་ལས་ཧེ་མ་བ་ལྷག་སྦེ་ཏེ་ད་དམ་ཚིག་དཔང་དུ་བཙུགས་ཏེ་གི་སྦེ་ཕྱག་ཞུ་དགོ་པའི་གི་ཏེ་རྟགས་མཚན་ཅིག་མེན་ན་ཟེར་བའི་གི་ཚོར་སྣང་འབྱུང་མི་ཡང་འདུག་ཞུ་ནི་ལགས། དེ་ཡང་ད་ད་རུང་ར་ད་སླབ་ལུགས་ཅིག་ལུ་གོ་ལུགས་གཉིས་ཟེར་ཨ་ནི་འབདཝ་ད་ལུ་ད་ང་ར་གིས་ཧ་གོ་དོ་བཟུམ་འབད་བ་ཅིན་ཅིག་མི་དབང་མངའ་བདག་རིན་པོ་ཆེ་མཆོག་གི་གསུང་བཤད་འདི་ནང་ལུ་ག་དེ་སྦེ་ད་རྒྱལ་ཡོངས་ལུ་ག་དེ་སྦེ་གསུང་གནང་དེས་ཟེར་བ་ཅིན་ང་བཅས་ར་གི་དེ་བཟུམ་མའི་གི་རྒྱལ་ཁབ་ནང་ལུ་ཁག་ཆེ་ཏེ་དམངས་གཙོ་གི་རིང་ལུགས་འདི་གཞི་བཙུགས། དེ་ལས་བཙག་འཐུ་གི་རིམ་པ་འདི་ཚུ་འགོ་འདྲེན་འཐབ་འབདཝ་ད་ལུ་དུས་ཅི་སྤྱི་ཚོགས་གསུམ་པའི་གི་ནང་ལུ་གྱངས་ཁ་འདེམས་ངོ་186ཐོན་མི་འདི་རྒྱལ་ཁབ་ལུ་ཁག་ཆེ་རྒྱལ་ཁབ་ལུ་ཕན་ནི་མས་ཟེར་ཐོན་མི་འདི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་དང་ངལ་རངས་ཏོག་ཏོ་ཅིག་ཨིན་པའི་གི་བཀའ་སློབ་གསུང་གནང་དེས་ཞུ་ནི་ལགས། ཨ་ནི་འབདཝ་ད་ལུ་ད་མ་གཞི་གིས་ནཱ་རུ་ནཱ་འབྲུག་གི་རྒྱང་བསྒྲགས་ལས་འཛིན་འདི་ནང་ལུ་དེ་གིས་སྦེ་ར་ཕྱག་ཕྱིད་ཞུ་ནི་གི་མནོ་བསམ་འདི་ཡང་ཡོད་ཟེར་ཞུ་ནི་ལགས། ཨིན་དེ་ག་ར་འབད་རུང་ད་རང་གིས་ད་འདི་དང་འདི་ཚུ་ལུ་ཏེ་རང་གིས་ག་ཏེ་ལུ་ད་རང་གི་སྔ་མོ་གི་འཕྲོ་དང་འཁྲིལ་ཏེ་སྦེ་ག་དེ་སྦེ་བཀོད་བཞག་སྟེ་ཡོད་ག་ཡང་མི་ཤེས། ཨིན་དེ་ག་ར་འབད་རུང་ང་ར་གི་སེམས་ལས་འབད་བ་ཅིན་ད་ཕྱག་ཞུ་དགོ་ཟེརཝ་ད་ལུ་འབྲུག་གི་རྒྱང་བསྒྲགས་ལས་འཛིན་འདི་ནང་ལུ་ར་དེ་གི་ཕྱག་ཞུ་མི་འདི་ཕྱག་ཞུ་ཙམ་ཅིག་མི་བརྩི་ཞུ་ནི་ལགས། ད་ག་ཅི་ནང་འབད་རུང་ར་ད་རང་གི་ཀུན་སློང་ཀུན་སྤྱོད་ལྷག་བསམ་རྣམ་དག་ཏེ་གི་སྒོ་ལས་སྦེ་དེ་ནང་ལུ་ཏེ་ལག་ཅིག་འབད་དེ་གི་སྦེ་ཏེ་དེ་ནང་ལུ་ཕྱག་ཅིག་ཞུ་བ་ཅིན་དེ་ཡང་ཏེ་རྒྱལ་ཁབ་དང་ཏེ་མི་སེར་ཏེ་མི་དབང་མངའ་བདག་རིན་པོ་ཆེ་ལུ་ཕྱག་ཞུ་བའི་གི་རྟགས་མཚན་ཅིག་མེན་ན། ཨ་ནི་འབདཝ་ད་ལུ་ད་ཐད་ཀར་དུ་ང་ནཱ་སྡོད་འོང་ཟེར་ཞུ་ནི་མེད། ཏེ་གཞན་ཁར་འགྱོ་འོང་ཟེར་ཞུ་ནི་མེད། ཏེ་སྲིད་ཚོགས་ནང་ཏེ་དེ་སྦེ་བཅའ་མར་གཏོགས་ནི་ཟེར་བའི་གི་དེ་ནང་ལུ་ཡང་ཐད་ཀར་དུ་ཞུ་ནི་མེད་ཞུ་ནི་ལགས། དེ་ཚུ་ག་ར་འདི་དང་འདི་ཚུ་ལུ་ཏེ་དུས་ཚོད་དང་འཁྲིལ་ཏེ་གི་སྦེ་ཏེ་རང་གི་ཏེ་གོ་སྐབས་ཅིག་ཐོན་འགྱོ་འོང་ཟེར་ཞུ་ནི་ལགས། ལགས་སོ། ད་སློབ་དཔོན་ཀརྨ་ཁྱོད་ར་བཟུམ་ཅིག་འབད་བ་ཅིན་ལགས་ད། ལགས་སོ་ཤེས་རབ། ད་མ་པ་ད་ལྟོ་ཁྱོད་ཀྱིས་ང་བཅས་ར་རང་རང་གི་བསམ་འཆར་ག་དེ་སྦེ་ཨིན་ན་ཟེར་མི་ཅིག་ཏེ་དོགས་སེལ་འབདཝ་ཨིན་པས། ད་ང་ར་བཟུམ་ཅིག་འབད་བ་ཅིན་ད་ཅི་ཁྱོད་ཀྱིས་གསུངས་དེས་པ། ད་ང་བཅས་ད་རིས་ནཱ་གདོང་ཁར་ཐོན་ཏེ་གི་སྦེ་ཏེ་འོང་མི་འདི་ང་བཅས་བཞི་ཨིན་པས། ཏེ་ང་བཅས་བརྡ་བརྒྱུད་ནང་ལུ་ལཱ་འབད་མི་མ་ཧེ་ཟེརཝ་ཅིག་ང་བཅས་ར་ནཱ་རྒྱང་བསྒྲགས་དང་རྒྱང་མཐོང་ནང་ལུ་འབད་དེ་འབད་སོ་ཅི་ར་མ་ཧེ་ཟེརཝ་ཅིག་ར་ཡོད། འདི་ཚུ་ང་ར་གི་ཉམས་མྱོང་ལས་དཔྱད་དེ་གི་སྦེ་བལྟཝ་ད་ཅིག་འབད་བ་ཅིན་ཨ་ནི་བརྡ་བརྒྱུད་ནང་ལཱ་འབད་མི་འདི་ཚུ་ག་ར་ལུ་ཏེ་ཀུན་ཚང་ཤེས་ཡོན་ཅིག་ང་བཅས་ད་རུང་ང་དེ་སྦེ་ཞུཝ་ད་ང་བཅས་བསྟོད་དོ་བཟུམ་མའི་གི་དེ་སྦེ་ཐུགས་བཞེད་གནང་དེ་སྦེ་རྩ་ལས་ཐུགས་བཞེད་གནང་མ་ཤེས་ཟེར་ཞུ་ནི་ལགས། བརྡ་བརྒྱུད་ནང་ལཱ་འབད་མི་ག་ས་རུ་ག་ར་ལུ་ཀུན་ཚང་ཤེས་ཡོན་འདི་ཡོད་ར་ཡོད་ཟེར་ཞུ་ནི་ལགས། མི་སེར་ཉམ་ཆུང་ཅིག་གི་སྐྱིད་སྡུག་ག་ཅི་བཟུམ་ཅིག་ཡོདཔ་ཨིན་ན། དེ་ལས་ཡར་མཐོ་སྟེ་གི་སྦེ་འགྱོ་བའི་གི་ས་གོ་ནང་ལུ་ད་དཔེར་ན་ལུ་སོ་ནམ་ཞིང་པ་ཅིག་འབད་དེ་འབད་སོ་ཅི་རུང་ཁོ་གི་ལཱ་དུས་ཚོད་ག་དེམ་ཅིག་ཁར་ལུ་ལཱ་ག་ཅི་འབད་དགོཔ་ཨིན་ན། སྲིད་བྱུས་དང་འཁྲིལ་བའི་གི་ལཱ་འཆར་གཞི་ག་ཅི་ཡོདཔ་ཨིན་ན། མི་སེར་ལུ་སྐྱིད་སྡུག་ག་ཅི་བཟུམ་ཕོག་སྟེ་གི་སྦེ་ཡོདཔ་ཨིན་ན། འདི་ཞུ་ས་གི་ས་གོ་ག་ཏེ་ཡོདཔ་ཨིན་ན། ག་ར་ཡར་ལས་འགོ་བཙུགས་མར་ལས་འགོ་བཙུགས་ཡར་ཚུན་ཚོད་ཀྱི་གནས་སྟངས་འདི་ག་ར་ཨ་ནི་བརྡ་བརྒྱུད་འདི་ཚུ་གིས་ཤེས་ར་ཤེས་ཟེར་ཞུ་ནི་ལགས། དཔེར་ན་ལུ་ཨེ་མ་གི་ལྕངམ་ཅིག་བཙུགས་ཏེ་འབད་དེ་འབད་སོ་ཅི་རུང་ས་ག་དེ་སྦེ་བརྐོ་དགོཔ་ཨིན་ན། ཆུ་ག་དེ་སྦེ་བླུག་དགོཔ་ཨིན་ན། དུས་དང་དུས་ལུ་ཡུར་མ་ག་དེ་སྦེ་རྐྱབ་དགོཔ་ཨིན་ན། ཨེ་མ་འདི་འབྲས་བུ་ལེགས་ཤོམ་སྦེ་ཚོགས་ནི་གི་དོན་ལུ་དེ་ནང་ལུ་ཏེ་ད་ལཱ་ལག་རྗེས་ཚུ་ག་དེ་སྦེ་འཐབ་དགོཔ་ཨིན་ན་ཤེས་ར་ཤེས་ལགས། དཔེ་ཨ་ནི་བཟུམ་ཅིག་སྦེ་བརྡ་བརྒྱུད་འདི་ཚུ་ལུ་འདི་དེ་གི་ཀུན་ཚང་ཤེས་ཡོན་འདི་ཡོད་ར་ཡོད་ཟེར་ཞུ་ནི་སྦེ་ཨིན། དེ་འབདཝ་ལས་བརྟེན་ཏེ་གི་སྦེ་ད་ཨ་ནི་ཁྱོད་ཀྱིས་ད་ཅི་དྲི་བ་གསུངམ་མས། འདི་ཐེ་ཚོམ་རྩ་དང་སྤུ་ལས་ར་མེན། འདི་ཐད་པ་ར་བདེན་ནི་ཟེར་ཞུ་ནི། ད་ང་ར་བཟུམ་ཅིག་གི་གནས་སྟངས་ཀྱི་ཐད་ཁར་ལྷོདཔ་ད་ཅིག་འབད་བ་ཅིན་ཏེ་ད་ལྟོ་ཚུན་ཚོད་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཏེ་ད་ལོ་མ་ཧེ་ཟེརཝ་ཅིག་ཕྱག་ཞུ་སྟེ་གི་སྦེ་ཏེ་འབད་འབདཝ་གི་འབྲས་བུ་ཡང་ཏེ་ད་ད་རིས་ང་བཅས་རྒྱལ་ཡོངས་དུས་ཆེན་ཐེངས་111བརྩི་སྲུང་ཞུ་བའི་གི་སྐབས་འདི་ལུ་མི་དབང་མངའ་བདག་རིན་པོ་ཆེ་ཞབས་ལས་ཏེ་ད་རྟགས་མ་ཡང་གཟེངས་བསྟོད་ཀྱི་རྟགས་མ་ཡང་གནང་ཡི། གྲུབ་འབྲས་ཡང་བྱུང་ཡི། ང་ར་ལུ་ཡིད་ཆེས་ཡོད། ངལ་རངས་ཡང་བྱུང་ཡི། ཏེ་ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ནཱ་ལས་ཕར་གྱི་ཐད་ཁར་ཨིནམ་ད་ཅིག་འབད་བ་ཅིན་ཏེ་ད་ཅི་ཆ་རོགས་བསོད་ནམས་ཀྱིས་ཞུ་དོ་བཟུམ་སྦེ་ངེས་པར་ང་བཅས་འབྲུག་རྒྱང་བསྒྲགས་ལས་འཛིན་འདི་ནང་ར་སྡོད་དེ་གི་སྦེ་གཞུང་རྩ་བ་གསུམ་ལུ་ཕྱག་ཞུ་ས་གི་ས་གོ་འདི་ནང་ལས་བརྒལ་གཞན་ཁར་མེད་ཟེར་མི་འདི་རྩ་དང་སྤུ་ལས་ར་མི་བདེན་ཟེར་ཞུ་ནི། གཙོ་བོ་ར་མི་གི་བསམ་པ་སེམས་བསྐྱེད་འདི་ར་གཞུང་རྩ་བ་གསུམ་ལུ་ཐ་དམ་ཚིག་བསྟེན་ཏེ་ཕྱག་ཞུ་ནི་གི་མནོ་བསམ་ཡོདཔ་ད་ཅིག་འབད་བ་ཅིན་ག་ཏེ་ར་སྡོད་དེ་འབད་དེ་འབད་སོ་ཅི་རུང་སྲིད་ཚོགས་ནང་བཅའ་མར་གཏོགས་དགོ་རུང་འདྲ་ལྷན་ཁག་དང་ལས་ཁུངས་སོ་སོ་ནང་ལས་ཕར་ཕྱག་ཞུ་དགོ་རུང་འདི་ར་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་དུས་ཚོད་གང་མིན་འདུག། ད་ཚེ་དབང་དང་འཆི་མེད་ཀྱི་བསམ་འཆར་དེ་སྦེ་ར་ཨིན་མོ་ཟེར་ང་ར་དེ་སྦེ་མནོ་བསམ་བཏང་དོ། ད་ཨིན་ཏེ་ར་འབད་རུང་ད་ལོག་སྟེ་ར་ང་བཅས་ར་རྒྱལ་ཡོངས་དུས་ཆེན་གྱི་སྐོར་ལུ་སླབ་པ་ཅིན་ལགས། ད་འཆི་མེད་ཁྱོད་ར་གིས་ད་དུས་ཅི་གི་ད་ང་བཅས་ཀྱི་ཐིམ་ཟེར་སླབ་མས་པ་ལགས། བརྗོད་དོན་འདི་འབད་བ་ཅིན་གཅིག་མཐུན་དང་གཅིག་སྒྲིལ་བཟུམ་ཅིག་སྦེ་ཨིན་པས་ལགས། ད་འདི་ནང་ལུ་ང་བཅས་མི་བརྡ་བརྒྱུད་ཀྱི་ཧོངས་ལས་འདི་ནང་ལུ་ག་དེ་སྦེ་ཕྱག་ལཱ་གནང་འོང་ག་ལགས། ལགས། ད་ཨ་ནི་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། ད་ང་བཅས་ར་དུས་ཅི་རྒྱལ་ཡོངས་དུས་ཆེན་ཐེངས་111པའི་གི་སྐབས་སུ་ལུ་ཏེ་ད་དེ་གི་བརྗོད་དོན་འདི་གཅིག་མཐུན་དང་གཅིག་སྒྲིལ། དེ་ནང་ལུ་ལས་རིམ་འདི་ཚུ་མང་ཤོས་ཅིག་ར་ལུ་གཅིག་མཐུན་དང་གཅིག་སྒྲིལ་གྱི་གཞི་བཞག་སྟེ་སྦེ་ར་བཟོ་ནུག། ད་ དེ་ནང་ལུ་ང་བཅས་ཆ་ཁྱབ་ཀྱིས་ཏེ་ད་སྤྱི་མཐུན་དང་གཅིག་སྒྲིལ་གྱི་ཐོག་ལུ་སྦེ་ར་ཏེ་ལྟ་མ་འདི་ཚུ་ཐོབ་སྦེ་འབད་བའི་སྐབས་སུ་ནཱ་ཕར་ལས་རིམ་འདི་ཚུ་ང་བཅས་ར་དམངས་གཙོའི་རིང་ལུགས་ལུ་བརྟེན་ཏེ་སྦེ་སྤྱི་མཐུན་དང་གཅིག་སྒྲིལ་སྦེ་སྡོད་ནི་ནང་ལུ་ཏེ་ད་ལྟོ་ཚུན་ཚོད་ཀྱི་བར་ན་ཨ་ཙི་རེ་ཏེ་ད་སྟབས་མ་བདེཝ་ཡོད་དོ་བཟུམ་སྦེ་མཇལ་ཡི་ལགས། ཨིན་ར་འབད་ཞུ་རུང་ད་ཨ་ནི་བཟུམ་གྱི་བརྗོད་དོན་འདི་ཚུ་བཞག་ང་བཅས་བརྡ་བརྒྱུད་ནང་ལུ་ལཱ་འབད་མི་ཚུ་གི་ཁ་ཐུག་ལས་ཏེ་དེ་ལུ་ང་བཅས་ར་དམངས་གཙོའི་རིང་ལུགས་ནང་ལུ་སྲིད་ཚོགས་ག་དེམ་ཅིག་འོང་སྟེ་འབད་རུང་ཁ་གཡར་ཏེ་འགྱོ་སྟེ་འབད་ཞུ་རུང་ལོག་ཤུལ་མ་བཙག་འཐུ་འདི་གྲུབ། གཞུང་དབུ་བརྙེས་ལྡོག་ཕྱོགས་ག་ཨིན་རུང་གཞུང་ག་ཨིན་རུང་འདི་ཚུ་བཙག་འཐུ་གྲུབ་ཚར་བའི་སྒང་ལས་ང་བཅས་ག་ར་འབྲུག་པའི་གི་མི་སེར་ཨིན། རྒྱལཔོ་གཅིག་གི་འབངས་འཁོར་ཨིན། ང་བཅས་ག་ར་ཏེ་ད་འབྲུག་པའི་མི་སེར་ཨིན་ཟེར་བའི་གི་བརྗོད་དོན་འདི་ལུ་གཞི་བཞག་སྟེ་སྦེ་ལས་རིམ་ག་ཅི་ར་བཟོ་སྟེ་འབད་རུང་རང་ཧའི་མནོ་བསམ་འདི་བཏང་ལས་རིམ་གཟིགས་མི་དང་ཏེ་འདི་ཚུ་ལུ་ཏེ་གོ་བ་འདི་ཚུ་དེ་སྦེ་སྤེལ་ཏེ་སྦེ་ཡར་སོང་འགྱོ་ཞུ་མི་ཁ་གཡར་ཏེ་སྦེ་འགྱོ་དགོཔ་མིན་འདུག་ལགས། སྤྱི་མཐུན་དང་གཅིག་སྒྲིལ་མེད་མི་འདི་ཁ་གཡར་ཏེ་འགྱོཝ་ལས་བརྟེན་ཏེ་སྦེ་སྤྱི་མཐུན་དང་གཅིག་སྒྲིལ་མ་འགྱོ་ཡི་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་འགན་ཁུར་གཙོ་བོ་ཅིག་ང་བཅས་ཏེ་ད་གྲོས་འཛིན་པ་ཏེ་ད་ང་བཅས་བཞི་གིས་མེན་དོ། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཏེ་དེ་བཟུམ་གྱི་ལས་རིམ་འགོ་འདྲེན་འཐབ་མི་གོ་བརྡ་སྤེལ་མི་ཏེ་ད་ལེ་ཤ་ར་ཡོད། ག་ར་གིས་མནོ་བསམ་དེ་སྦེ་བཏང་ཞིནམ་ལས་ཏེ་ང་བཅས་ཀྱི་རྒྱལ་ཁབ་འདི་ནང་གི་མི་སེར་འདི་ཚུ་ག་ར་གཅིག་ཁར་ཕུན་སུམ་ཚོགས་ཏོག་ཏོ་སྦེ་བཟོ་ནི་གི་འགན་ཁུར་འདི་ང་བཅས་བརྡ་བརྒྱུད་ལུ་ཏེ་འགན་ཁུར་གཙོ་བོ་ཅིག་འདི་ང་བཅས་བརྡ་བརྒྱུད་ཚུ་ལུ་ཕོགཔ་མས། དེ་འབདཝ་ལས་བརྟེན་ཏེ་གིས་སྦེ་སྤྱི་མཐུན་དང་གཅིག་སྒྲིལ་ལུ་གཞི་བཞག་སྟེ་སྦེ་ར་ཏེ་ང་བཅས་ཁ་ཐུག་ལས་གོ་བརྡ་ཡང་སྤེལ་དགོ་པས། ལས་རིམ་ཡང་བཟོ་དགོ་པས། ཨ་ནི་སྦེ་ཡར་སོང་འགྱོ་ཞིནམ་འབད་བ་ཅིན་ད་སྤྱི་མཐུན་དང་གཅིག་སྒྲིལ་གྱི་བརྗོད་དོན་བཞག་མི་འདི་ཏེ་འགྲུབ་ནི་ལུ་ཏེ་ཐེ་ཚོམ་མ་པ་ལས་ར་མིན་འདུག་ཞུ་ནི། ལགས་སོ་ལགས། ད་དྲི་བ་དྲི་དགོཔ་འདི་ལེ་ཤ་ར་འདུག། ཨིན་རུང་ར་ད་དུས་ཚོད་མ་པ་ལས་ར་མིན་འདུག་ལགས། དེ་འབད་ནི་དེ་གིས་ད་སློབ་དཔོན་ཀརྨ་ལུ་ལགས་ད་མི་དབང་མངའ་བདག་རིན་པོ་ཆེ་མཆོག་ལས་དེ་བཟུམ་གྱི་རྟགས་མ་ཞུ་ཞིནམ་ལས་ལགས་ད་ནཱ་ལས་ཕར་རྟེན་འབྲེལ་ག་དེ་སྦེ་བརྩི་ན་ཅིག་ལགས་ད། ལགས་སོ། ཤེས་རབ། ད་དུས་ཚོད་གང་མིན་འདུག། ཏེ་ད་ཁྱོད་ཀྱིས་ལགས་སོ། ད་ཁྱོད་ཀྱིས་དྲི་བ་འདི་བཀོད་དེ་གིས་སྦེ་མཐོངམ་ད་ད་ཐད་ཀར་ང་ར་ཁ་ཐུག་ལས་ཏེ་ད་ཞུ་ས་མ་ཏེ་ད་ག་དེ་སྦེ་ཞུ་ནི་མ་ཤེས་པར་ཡར་སོ་ཡི། ཏེ་ཨིན་རུང་ཏེ་ལན་ཅིག་མ་ཞུ་བར་ཐབས་མིན་འདུག། ཏེ་ད་ང་བཅས་ར་མནོ་མི་འདི་ཏེ་ཕྲང་སྟེ་ར་ཞུ་དགོ་པས། ཏེ་ད་མངའ་བདག་རིན་པོ་ཆེ་གི་ཞབས་ལས་ཏེ་དེ་བཟུམ་མའི་གི་ཁྱད་པར་ཅན་དུས་ཆེན་ཁྱད་པར་ཅན་གྱི་ཉིནམ་འདི་ཁར་ལུ་ཏེ་ང་བཅས་ར་གཟེངས་བསྟོད་དངུལ་གྱི་རྟགས་མ་དེ་སྦེ་གནང་མི་འདི་ང་བཅས་བཞི་ང་བཅས་ར་བསྟུན་གྲོས་འབདཝ་འབད་ས་ར་ཨིན་ཁ་ཏེ་ཡུདཔ་ཐེངས་ཅིག་དུས་རེ་འདི་གི་སྐོར་ལས་ར་ཁ་སླབ་དོ་ལགས། ད་རེས་ནངས་པ་ཚར་ཅིག་འདི་ཨ་ནི་བཟུམ་མའི་གི་གོ་སྐབས་འདི་ང་བཅས་ཀྱིས་དེ་སྦེ་མཐོང་ཟེར་མི་འདི་རྩ་ལས་ར་མ་བཏང་ཟེར། ནཱ་ལས་ཕར་ཡང་དེ་སྦེ་མཐོང་ཟེར་མི་འདི་ང་བཅས་རེ་བ་བསྐྱེད་ར་མི་ཚུགས་པས། ད་རེས་ཀྱི་འདི་ང་བཅས་ལུ་གོ་སྐབས་ཅིག་ཨིན་པས་ཟེར། ཏེ་འདི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་གཞི་བསྟུན་གྲོས་ཅིག་འབད་སྦེ་ཏེ་ད་ད་རེས་ནངས་པ་ར་འབད་བ་ཅིན་ཏེ་ཨ་ཙི་ཙི་ད་ང་བཅས་ར་གི་འབྲུག་རྟེན་འབྲེལ་ལུ་མངའ་བརྙེས་པའི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་གཟའ་སྐར་འཕྲོད་སྦྱོར་ཅིག་བལྟ་དགོ་པས་ཟེར་ང་བཅས་ར་བསྟུན་གྲོས་ཅིག་འབད། ད་ཨ་ནི་འབདཝ་ད་ཏེ་གཟའ་སྐར་འཕྲོད་སྦྱོར་འདི་ཏེ་ད་རེས་ད་ནཱ་ཨིན་པས་ལོ། དེ་ལས་འདི་ནང་གནས་སྟངས་ཨ་ཙི་རེ་བལྟ་དགོ་པས་སྦེ་ཡར་སོངམ་ད་ལུ་ཏེ་ད་ཚེ་ད་མི་འདི་ཏེ་ད་ང་བཅས་ར་རྟགས་མ་དེ་སྦེ་གནང་མི་འདི་ལུ་ཏེ་ད་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ། དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་དང་སློབ་དཔོན་བཞི། གཞུང་འཕགས་པའི་དགེ་འདུན། དེ་ལས་ང་བཅས་ར་གི་འབྲུག་པའི་གི་མི་སེར། ལྷག་པར་དུ་ང་བཅས་ར་ལས་འཛིན་འདི་ནང་གི་ཏེ་ད་འགོ་དཔོན་དང་ལྟ་རྟོག་ཚ་ཕམ་སྤུན་ཆ་གཉེན་ཉེཝ་ཚུ་གིས་ག་ར་གིས་ཏེ་རྟེན་འབྲེལ་གྱི་ཚུལ་ལུ་འབད་དེ་གིས་སྦེ་ཏེ་ང་བཅས་ཀྱིས་རྟེན་འབྲེལ་ཅིག་ཏེ་ད་རྩི་ནི་སྦེ་ཐག་བཅད་དེ། ཏེ་ད་འདི་དབྱིན་ཟླ་དང་པའི་གི་ཏེ་དབྱིན་ཚེས་12ལུ་སྦེ་བཞག་ཅི་ལགས། ཏེ་གཟའ་ཡང་ཉིམ་ཕོགཔ་མས། ང་བཅས་ར་གི་འབྲུག་གཟའ་འབད་བ་ཅིན་ཟླཝ་12པའི་གི་ཚེས་6། ཏེ་ད་གཟའ་ཉི་མའི་གི་ཚེ་ཏེ་ང་བཅས་ཀྱིས་ད་རྟེན་འབྲེལ་ཅིག་ང་བཅས་ར་ནཱ་སྦེ་རྩི་ད་གེ་ཟེར། ད་ཨ་ནི་ནང་ལུ་ཏེ་ད་ཕྲང་སྟེ་ར་ཞུ་དགོ་པས། ཏེ་ག་ར་ལུ་ཏེ་ང་བཅས་ཀྱི་ཁ་ཐུག་ལས་ཏེ་དགའ་བའི་གི་ཏེ་ཉིནམ་ཅིག་སྦེ་རྩི་ནི་སྦེ་ཐག་བཅད་དེ་ཟེར་ཞུ་ནི་སྦེ། ལགས་ལགས་བཀའ་དྲིན་ཆེ་ལགས། ད་དུས་ཚོད་སོང་ཡོདཔ་ལས་ལས་རིམ་འདི་དེ་ཅིག་སྦེ་བཞག་དགོ་པས། ད་ལྟོ་ངེའི་ཆ་རོགས་བཞི་གིས་ནཱ་ལས་གསུངས་དོ་བཟུམ་སྦེ་ལགས་རྟགས་མ་འདི་ད་ཁོང་བཞི་ལུ་རྐྱངམ་ཅིག་མེན་པར་ང་བཅས་ག་ར་ལུ་ཨིན་ཟེར་གསུངས་གནང་སྟེ་ད་ང་བཅས་ཀྱིས་མནོ་བསམ་དེ་སྦེ་ར་བཏང་དོ་ཟེར་ཞུ་ནི་ལགས། དེ་བཟུམ་སྦེ་ད་མི་སྡེ་ནང་ལུ་བརྡ་བརྒྱུད་ནང་ལུ་ལཱ་འབད་མི་ག་ར་གིས་ད་ད་ལས་ཕར་ད་ལྟོ་བ་ལྷགཔ་སྦེ་ཕྱག་ཞུ་ནི་གི་སེམས་ཤུགས་ཅིག་སྐྱེ་འོང་ཟེར་མནོ་བསམ་བཏངམ་མས་ལགས། ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས།